དགེ་སློང་ལུས་ལ་ངན་འགྲོ་ནས། ནགས་ཀྱི་ལྷ་མོའི་བདུད་རྩི་འབུལ། ཀླུ་སྒྲུབ་སྙིང་པོ་ཞེས་བྱ་བའི། བླ་མ་དེ་ལ་ཕྱག་འཚལ་ལོ། ད་ག་ར་གིས་དེ་ལེགས་ཤོམ་སྦེ་གསན་ཏེ་སྦེ་བཀའ་དྲིན་བསྐྱང་། ད་ད་རིས་བཤེས་སྤྲིང་ད་ང་བཅས་ར་དགེ་བ་ཆེན་པོ་རྒྱ་ཆེན་པོ་འབད་དེ་ར་འབད་རུང་དོན་དག་མིན་འདུག་ཟེར། ག་ཅི་སྦེ་ཟེར་བ་ཅིན་ཁོང་ཁྲོ་བཟུམ་གྱི་ཆུང་ཀུ་ཅིག་གིས་ཡང་དགེ་བའི་རྩ་བ་དེ་བསྐལ་པ་སྟོང་དུ་བསགས་པའི་གི་དགེ་བ་དེ་ཡང་བཅོམ་ནི་ཨིན་པས། ཏེ་དེ་སྦེ་འབད་ནི་དེ་གིས་དགེ་བ་འདི་སྒྲུབ་སྟེ་དོན་དག་མིན་འདུག་མེན་ན་ཟེར་སླབ་པ་ཅིན་དེ་སྦེ་མེན་ཟེར་ཏེ་དེ་ནང་ལས་མར་གསུངམ་ཨིན་པས། ལན་ཚྭ་སྲང་བརྒྱའི་ཆུ་ནི་ཉུང་ངུ་ཞིག། རོ་འགྱུར་བརྒྱད་ཀྱིས་གངྒཱའི་ཀླུང་མིན་ལྟར། དེ་བཞིན་སྡིག་པའི་ལས་ནི་ཆུང་ངུ་ཡང་། དགེ་བའི་རྩ་བ། དགེ་བའི་རྩ་བ་ཡང་ལ་མཁྱེན་པར་གྱིས་ཟེར་ཏེ་གསུངས་འདུག། གསུངམ་མས། ད་དང་པ་ར་དཔེ་བཞགཔ་མས། ང་བཅས་ར་དཔེ་ཅིག་བཞགཔ་མས། ག་དེ་སྦེ་ཟེར་བ་ཅིན་སྡིག་པ་ཆུང་ཀུ་འདི་གིས་དགེ་བའི་རྩ་བ་རྒྱ་ཆེན་པོ་འདི་བསྔོ་བ་གིས་རྒྱས་བཏབ་པའི་དགེ་བ་འདི་ལུ་གནོད་མི་ཚུགས་ཟེར། དཔེ་འབད་བ་ཅིན་ལན་ཚྭ་ཟེར་བ་ཅིན་ཚྭ་ཨིན་མས། ཚྭ་སྲང་གང་དོ་ལ་སོགས་པའི་ཚྭ་ཆུང་ཀུ་ཨ་ཙི་ཅིག་གིས་ཚྭ་ཨ་ཙི་ཅིག་གིས་འབད་བ་ཅིན་ང་བཅས་ར་ཆུ་ཡང་ཨ་ཙི་ཅིག་འབད་བ་ཅིན་ཏེ་བྲོཝ་འདི་འགྱུར་ཚུགས་ཟེར། ད་དཔེར་ན་ང་བཅས་ར་ཏེ་ཆུ་འདི་ཟངས་གཞོང་གང་བཟུམ་ཅིག་མནོ་བསམ་བཏང་། ད་དེ་ནང་ཚྭ་ཅིག་བླུགས་པ་ཅིན་དེ་གི་ཆུ་འདི་གི་བྲོཝ་འདི་འགྱུར་ཚུགས་ཟེར། ད་ཨ་ནི་གི་ཚྭ་འདི་ཕར་གངྒཱ་གི་ཆུམ་གངྒཱ་ནང་ལུ་བླུགས་པ་ཅིན་ད་ཨ་ནི་ཆུམ་གངྒཱ་འདི་བཟོ་མི་ཚུགས་ཟེར། ང་བཅས་ར་ཆུམ་གངྒཱ་མ་ཚད་གཙང་ཆུ་སྦོམ་ཚུ་ནང་ལུ་ཚྭ་སྦོམ་སྦེ་བླུགས་ས་ཅིག་རུང་ག་ནི་འབད་མི་ཚུགས། དཔེ་ཨ་ནི་བཟུམ་སྦེ་ང་བཅས་ར་སྡིག་པའི་གི་ལས་ཆུང་ཀུ་འདི་གིས་དགེ་བའི་རྩ་བ་དེ་བསྔོ་བ་གིས་རྒྱས་བཏབ་སྟེ་བྱང་ཆུབ་སེམས་ཀྱི་རྩིས་ཟིན་ཏེ་འབད་མི་གི་དགེ་བའི་རྩ་བ་འདི་ལུ་གནོད་མི་ཚུགས་ཟེར། དེ་སྦེ་འབད་ནི་འདི་གིས་དགེ་བའི་རྩ་བ་རྒྱ་ཆེན་པོ་ཡངས་ལ་རྒྱ་ཆེ་བ་སྟོབས་དང་ལྡན་པ་འདི་ལུ་གནོད་མི་ཚུགས་ནི་འདི་གིས་ཏེ་འདི་ལུ་བརྩོན་དགོ་ཟེར་གསུངས་པས། ད་ང་བཅས་ར་བློ་ཡི་དོགས་པ་ལ་ལུ་ཅིག་གི་ནང་ལུ་ཏེ་བསྐལ་པ་སྟོང་དུ་བསགས་པའི་དགེ། སྦྱིན་དང་བདེ་གཤེགས་མཆོད་ལ་སོགས། ལེགས་སྤྱད་གང་ཡིན་དེ་དག་ནི། ཁོང་ཁྲོ་གཅིག་གིས་འཇོམས་པར་བྱེད་ཟེར། ཁོང་ཁྲོ་གཅིག་གིས་དགེ་བའི་རྩ་བ་ག་ར་བཅོམ་བཏང་ནི་ཨིན་ཟེརཝ་ད་ད་ཨ་ནི་ང་བཅས་ར་ལེགས་ཤོམ་སྦེ་མཁྱེན་དགོཔ་ཡོད་པས། ད་ཨ་ནི་དགེ་བའི་རྩ་བ་བཅོམ་ནི་ཟེར་མི་འདི་ད་དེ་ང་བཅས་ར་ད་རྩ་བ་དྲུངས་འབྱིན་གྱི་ཚིག་གིས་མི་བཅོམ། དགེ་བའི་རྩ་བ་འདི་བསྔོ་བ་གིས་རྒྱས་བཏབ་པའི་གི་དགེ་རྩ་འདི་ཡང་བཅོམ་མི་ཚུགས། བསྔོ་བ་གིས་རྒྱས་བཏབ་སྟེ་ནམ་ར་འབད་རུང་རང་གིས་ཕྱག་ཅིག་འཚལ། ད་དཀར་མེ་ཅིག་ཕུལ། ལུས་ངག་ཡིད་གསུམ་གྱི་བྱ་བ་ག་ཅི་ར་འབད་དེ་འབད་རུང་ཏེ་རང་གི་ཁ་ཐུག་ལས་ཏེ་བསྔོ་བ་གིས་རྒྱས་བཏབ་སྟེ་འབད་བསྔོ་བ་བསྔོ་སྟེ་འབད་འབད་བ་ཅིན་དེ་ལས་དགེ་བའི་རྩ་བ་དེ་ཟད་པ་མེད་ཟེར། ད་ཨ་ནི་བཟུམ་སྦེ་ད་ལྟོ་ཡང་ཏེ་དེ་གསུངམ་ཨིན་པས། ད་ཏེ་དོན་དག་འདི་ད་དགེ་བའི་རྩ་བ་རྒྱ་ཆེན་པོ་འདི་གིས་དགེ་བའི་རྩ་བ་སྡིག་པ་ཆུང་ཀུ་འདི་ལུ་འདི་ཕར་གནོད་ནི་མ་གཏོགས་སྡིག་པ་ཆུང་ཀུ་འདི་གིས་དགེ་བའི་རྩ་བ་ལུ་གནོད་མི་ཚུགས་ཟེར། ཏེ་དཔེ་འབད་བ་ཅིན་ཚྭ་སྲང་གང་དོ་དེ་ཅིག་གིས་ཕར་ཆུ་ཆུང་ཀུ་འདི་ལུ་ཏེ་བྲོཝ་འགྱུར་ཚུགས་ནི་མ་གཏོགས་ཆུམ་གངྒཱ་དང་ང་བཅས་ར་ཏེ་གཙང་ཆུ་སྦོམ་ཚུ་ནང་བླུགས་པ་ཅིན་བྲོཝ་འགྱུར་མི་ཚུགས་ཟེར་ཏེ་གསུངམ་མས། ད་ནཱ་ལས་མར་སྒྲིབ་པ་ལྔ་གསུངམ་མས། སྤྱིར་བཏང་གི་ང་བཅས་ར་སྒྲིབ་པ་གསུམ་ལོ་སྒྲིབ་པ་གཉིས་ལོ་ཏེ་སྒྲིབ་པ་ལྔ་ལོ་ཟེར་སྒྲིབ་པ་ལེ་ཤ་ཡོད། ད་ལྟོ་ནཱ་ཏེ་བསླབ་པ་གསུམ་ལུ་སྒྲིབ་པའི་གི་སྒྲིབ་པ་ལྔ་ཟེར་གསུངམ་མས། ད་དགེ་དང་བགེགས་དང་གནོད་སེམས་རྨུགས་པ་དང་། གཉིད་དང་འདོད་ལ་འདུན་དང་ཐེ་ཚོམ་སྟེ། སྒྲིབ་པ་ལྔ་པོ་འདི་དག་དགེ་བའི་ནོར། འཕྲོག་པའི་ཆོམ་རྐུན་ལགས་པ་མཁྱེན་པར་མཛོད་ཟེར་ཏེ། ད་ང་བཅས་ར་འགྱོད་པ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་འགྱོད་པ་ཟེར་མི་འདི་སེམས་ཕྱི་ཁ་ཕྱི་རོལ་གྱི་ཡུལ་ལུ་གཡེངས་ཏེ་སྦེ་འཕྲོ་སྟེ་སྦེ་འགྱོ་མི་འདི་ལུ་འགྱོད་པ་ཟེར་སླབ་མས། སེམས་ཕྱི་ཁ་ལུ་འཕྲོ་སྟེ་སྦེ་གཡེངས་ཏེ་སྦེ་སྡོད་པ་ཅིན་ད་ང་བཅས་ར་གིས་ཏིང་ངེ་འཛིན་སྒོམ་མི་ཚུགས་པ་དེ་སེམས་གཡེངས་ཏེ་སྡོདཔ་མས། ད་དེ་སྦེ་འབད་ནི་འདི་གིས་ཨ་ནི་འགྱོད་པ་དེ་ཡང་སྤང་དགོ་ཟེར་སེམས་མ་གཡེངས་པར་སྦེ་སྡོད་དགོ་ཟེར་བའི་གི་དོན་དག་ཨིན་པས། དེ་ལས་འགྱོད་པ་ཟེར་འགྱོད་པ་ཟེར་ཨ་ནི་ད་ལྟོ་གི་དེ་འགྱོད་པ་ཟེར་མི་འདི་ཏེ་ག་ཅི་ལུ་གོ་ནི་སྨོ་ཟེར་བ་ཅིན་སྤྱིར་བཏང་འདི་སྡིག་པ་བཤགས་པའི་སྐབས་ལུ་ཨའོ་ད་ང་གིས་སྡིག་པ་དེ་སྦེ་འབད་དེ་ཡར་སོ་ནུག། བྱ་བ་ངན་པ་ཨ་ནི་བཟུམ་སྦེ་འབད་དེ་ཡར་སོ་ནུག། མ་འབད་རུང་ཀྲིག་ཀྲི་བཏང་ནུག་མནོ་བའི་གི་ད་ཨ་ནི་སྡིག་པ་བཤགས་པའི་སྐབས་ལུ་དེ་གོ། འགྱོད་པ་མེད་ན་ཏེ་སྡིག་པ་མི་དག་ཟེར་ཏེ། འགྱོད་པ་མེད་ན་བཤགས་པས་མི་དག་པས་ཟེར་ཏེ་གསུངས་ནུག། ཨ་ནི་བཟུམ་སྦེ་འགྱོད་པ་མེད་པ་ཅིན་བཤགས་ཐག་ཆོད་རུང་ཏེ་མི་དག་ཟེར། ད་ལྟོ་ཏིང་ངེ་འཛིན་སྒོམ་པའི་སྐབས་ལུ་འབད་བ་ཅིན་སེམས་ད་རུང་ར་ཧེ་མ་གི་ལཱ་འབད་མི་ངན་པ་འདི་ལུ་རང་གི་ཡིད་ལ་གཅགས་ཏེ་སྦེ་འདི་ལུ་མནོ་བསམ་བཏང་སྟེ་སྦེ་སྡོད་པ་ཅིན་དེ་ཡང་ཏིང་ངེ་འཛིན་གྱི་ཏེ་བར་ཆད་ཨིན་པས། ཏེ་དེ་ཡང་སྤང་དགོ་ཟེར། ཏིང་ངེ་འཛིན་ཏེ་སྒོམ་པའི་སྐབས་ལུ་ཏེ་འགྱོད་པ་དང་འགྱོད་པ་གཉིས་ཆ་ར་སྤང་དགོ་ཟེར་གསུངས་མས། ཨ་ནི་ཡང་ཏིང་ངེ་འཛིན་གྱི་གེགས་སུ་འགྱུར་བ་ཨིན་ཟེར། གནོད་སེམས་ཟེར་མི་འདི་གཞན་ལ་གནོད་པའི་གི་སེམས། རོགས་ལུ་གནོད་བསྐྱལ་ནི་གི་རོགས་ཀྱིས་ག་ཅི་ར་འབད་རུང་རོགས་ལུ་གནོད་པ་ཅིག་དགོ། ཡང་ཁོ་ད་ཨ་ནི་སྦེ་མེདཔ་འགྱོ་རུང་བཏུབ་པས། ཡང་བསད་ད་དགོ་ན་ཡང་འདི་ག་ཅི་ཅིག་འབད་ད་དགོ་ན་མནོ། དེ་རུ་རོགས་ལུ་གནོད་པའི་སེམས་སྐྱེ་བ་ཅིན་དེ་གིས་ད་ང་བཅས་ར་ཏིང་ངེ་འཛིན་གྱི་སྒྲིབ་པ་ཟེར་རུང་ཏེ་དེ་ཚུལ་ཁྲིམས་ཀྱི་བསླབ་པ་འདི་ལུ་འདི་ཤེས་རབ་ཀྱི་ཕུང་པོ་འདི་ལུ་ག་ཅི་ལོ་གཙོ་བོ་འདི་ཚུལ་ཁྲིམས་ཀྱི་བསླབ་པ་འདི་ལུ་གནོད་པའི་ཨིན། ཏེ་ཚུལ་ཁྲིམས་ཀྱི་བསླབ་པ་འདི་ལུ་ཏེ་མི་དགེ་བ་ཏེ་སྤོང་སེམས་སྤང་བ་དང་བཅས་པའི་གི་སེམས་ག་ར་སྤང་དགོ་པ། ཏེ་ཨ་ནི་འབདཝ་ད་ཏེ་གནོད་སེམས་འདི་ཡང་སྤང་དགོ། གཞན་ལུ་གནོད་པའི་གི་སེམས་འདི་ཡང་སྤང་དགོ་ཟེར་གསུངས་མས། རྨུགས་པ་ཟེར་མི་འདི་ཏེ་ང་བཅས་ར་སེམས་ནང་དུ་བསྡུས་ཏེ་སྦེ་དཔེར་ན་གཉིད་ཡང་མ་ལོག་སེམས་ལྗིད་ཐིག་ཐིག་སྦེ་ཨ་ནི་སྦེ་སྡོད་མི་འདི་ལུ་རྨུགས་པ་ཟེར་སླབ་ཨིན། ཏེ་གཉིད་ཟེར་མི་འདི་ཏེ་ད་ང་བཅས་ར་མ་གོ་ག་ཡང་མེད། ཏེ་ནང་གི་དབང་པོའི་གི་ཤེས་པ་འདི་ཚུ་ནང་དུ་བསྡུས་ཏེ་སྦེ་ང་བཅས་ར་གཉིད་ལོག་མི་འདི་ལུ་གཉིད་ཟེར་སླབ་མས། འདུན་པ་ཟེར་མི་འདོད་པ་ལ་འདུན་པ་ཟེར་མི་གི་ཏེ་ཟག་བཅས་ཡིད་འོང་གི་གཟུགས་སྒྲ་དྲི་རོ་རེག་བྱ་ལ་སོགས་པ་ཐམས་ཅད་ལུ་ཏེ་དེ་ཆགས་ཏེ་སྦེ་འོང་མི་འདི་ལུ་ཏེ་འདོད་པའི་ཡུལ་ལ་འདུན་པ་ཟེར་ཏེ་སླབ་མས། ཐེ་ཚོམ་ཟེར་མི་འདི་ད་ང་བཅས་ར་ལམ་དང་འབྲས་བུ་ལ་སོགས་པ་ག་ཅི་ར་འབད་རུང་ལས་རྒྱུ་འབྲས་ལུ་ཡང་ཐེ་ཚོམ་སྐྱེས་ཏེ་སྦེ་ཡོད་མི་འདི་ཐེ་ཚོམ་ཟེར་མི་འདི་བློ་རྩེ་གཉིས་སུ་འཇུག་པ། བློ་རྩེ་ཨིན་ན་མེན་ན་མནོ་བའི་གི་ཏེ་ཨ་ནི་བློ་གཉིས་སྦེ་འཇུག་མི་འདི་ལུ་ཐེ་ཚོམ་ཟེར། ཡིད་གཉིས་ཐེ་ཚོམ་ཟེར་ཏེ། ཏེ་ཨ་ནི་ལྔ་པོ་འདི་ཏེ་སྒྲིབ་པ་ལྔ་ཟེར་སླབ་པའི་ཨ་ནི་ལྔ་ལུ། ཏེ་སྒྲིབ་པ་ལྔ་པོ་འདི་ཚུ་བསླབ་པ་གསུམ་གྱི་དགེ་བའི་ནོར་ཐམས་ཅད་འཕྲོག་མི་གི་ཆོམ་རྐུན་བཟུམ་ཅིག་ཨའོ་བཟུམ་ཅིག་ཨིན་ཟེར་གསུངས་མས། དེ་སྦེ་འབད་ནི་འདི་གིས་ཨ་ནི་སྒྲིབ་པ་ལྔ་པོ་འདི་ཨིན་ཅི་མིན་ཅི་སྤང་དགོ་ཟེར། ད་ཅི་ཡང་གོང་དུ་གསུངས་པའི་གི་འདོད་པ་ལ་འདུན་པ་ཟེར་མི་ཅིག་དང་གནོད་སེམས་ཟེར་མི་འདི་གིས་ད་ང་བཅས་ར་བསླབ་པ་གསུམ་གྱི་ནང་ལས་ཚུལ་ཁྲིམས་ཀྱི་བསླབ་པ་ལུ་གནོད་པའི་ཨིན་ཟེར། ཚུལ་ཁྲིམས་ཀྱི་བསླབ་པའི་གི་སྒྲིབ་པ་འདི་ཨ་ནི་གཉིས་ཨིན་ཟེར་གསུངས་མས། ད་ཚུལ་ཁྲིམས་ཟེར་མི་འདི་ར་ཏེ་འདོད་པའི་གི་སེམས་སྤང་གནོད་པའི་གི་སེམས་སྤང་འབད་མི་འདི་ལུ་ཚུལ་ཁྲིམས་ཨིན་མས། ད་དེ་སྦེ་འབད་ནི་འདི་ཡོད་པ་ཅིན་ཚུལ་ཁྲིམས་མི་སྲུང་པ། ཏེ་འདི་སྤང་སྟེ་སྦེ་འབད་བའི་སྒང་ལས་ཚུལ་ཁྲིམས་ཀྱི་ཏེ་ཕུང་པོ་འདི་རིམ་པ་བཞིན་དུ་ཏེ་རྫོགས་ཏེ་སྦེ་འོང་མི། ད་ཨ་ནི་གི་གཉིས་འདི་གིས་ཏེ་ཚུལ་ཁྲིམས་ཀྱི་ཕུང་པོ་ལུ་གནོད་པས་ཟེར། རྨུགས་པ་དང་གཉིད་ཀྱིས་ཤེས་རབ་ཀྱི་ཕུང་པོ་ལུ་གནོད་པས་ཟེར་བ་ཏེ་ད་ང་བཅས་ར་ལྗིད་ཐིག་ཐིག་སྦེ་སྡོད་པ་ཅིན་བློ་མི་གསལ་ཤེས་རབ་མི་གསལ་བ་ཨིན། ཏེ་ཤེས་རབ་མ་གསལ་བ་ཅིན་ཏེ་ཤེས་རབ་ཀྱིས་སྦེ་ཕར་ཆོས་ཐམས་ཅད་རྣམ་པར་སོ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 ་སྦེ་འབྱེད་མི་ཚུགས། ཏེ་ཨ་ནི་སྦེ་འབད་ནི་འདི་གིས་གཉིད་དང་རྨུགས་པ་འདི་གིས་ཤེས་རབ་ལུ་ཡང་གནོད་ཟེར་མི་འདི་ཤེས་རབ་ཀྱི་ཕུང་པོ་ལུ་ཡང་གནོད། ཏིང་ངེ་འཛིན་ལུ་ཡང་གནོད། ཏེ་དེ་གིས་འགྱོད་པ་དང་འགྱོད་པ་གཉིས་ཀྱིས་དེ་ཏིང་ངེ་འཛིན་ལུ་གནོད་པས་ཟེར། འགྱོད་པ་འགྱོད་པ་གཉིས་ཀྱིས་ཏིང་ངེ་འཛིན་ལུ་གནོད་པས། ཏེ་གཉིད་དང་རྨུགས་པ་འདི་གིས་ཏིང་ངེ་འཛིན་ལུ་གནོད་པས་ཏེ། ཏེ་མ་པ་ག་ར་ཏེ་བསླབ་པ་གསུམ་ལུ་གནོད་པས། ཏེ་ཨིན་རུང་རང་རང་སོ་སོ་གི་དམིགས་བསལ་གྱིས་འབད་བ་ཅིན་དེ་དང་དེ་ལུ་གནོད་པས་ཟེར། ཐེ་ཚོམ་གྱིས་ཤེས་རབ་དང་ཏིང་ངེ་འཛིན་གཉིས་ཀ་ལུ་གནོད་པས་ཟེར་ཏེ་གསུངས་མས། ཨ་ནི་འབདཝ་ད་ང་བཅས་ར་སྒྲིབ་པ་ལྔ་པོ་དེ་དག་ཐམས་ཅད་སྤང་དགོ་ཟེར། སྒྲིབ་པ་ལྔ་པོ་དེ་དག་མ་སྤང་པ་ཅིན་བསླབ་པ་གསུམ་གྱི་ཆོས་ཉམས་སུ་ལེན་པ་ལ་དེ་སྒྲིབ་པར་བྱེད་པ་གི་དེ་སྒྲིབ་བྱེད་ཀྱི་ཆོས་དེ་ཨ་ནི་ལྔ་དེ་ཨིན་ཟེར་གསུངས་མས། ད་ནཱ་ལས་མར་ཕ་རོལ་ཏུ་ཕྱིན་པ་དྲུག་གི་ནང་ལས་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ངེས་ལེགས་ཀྱི་ཆོས་སྒྲུབ་པའི་གི་ལམ་གྱི་ངོ་བོ་དེ་ངོ་མ་དེ་ནཱ་ལས་མར་བསྟན་ནི་ཨིན་པས། ད་ ཐར་པ་སྒྲུབ་པ་ལ་ཐར་པའི་གི་ལམ་གྱི་གཙོ་བོ་འདི་ད་རིམ་པ་བཞིན་དུ་ནཱ་ལས་མར་བསྟན་ཏོ། དད་དང་བརྩོན་འགྲུས་དག་དང་དྲན་པ་དང་། ཏིང་འཛིན་ཤེས་རབ་ཆེ་མཆོག་ལྔ་འདི་ལྔ་ཉིད་དེ། འདི་ལ་ལྔས་འཛིན་མཛད་ཅེས་འདི་དག་ནི། གཏོང་བ་བཞི་གི་རྩེ་མོར་གྱུར་པ་ལ་ཟེར་ཏེ་གསུངས་མས། ད་ཨ་ནི་ང་བཅས་ར་རིམ་པ་བཞིན་དུ་ད་ལམ་འབད་བ་ཅིན་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་པའི་ལམ་ཟེར་ཏེ་རིམ་པ་བཞིན་དུ་ལམ་ལྔ་པོ་འདི་རིམ་པ་བཞིན་དུ་འདི་འགྱོ་དགོ་པ། ཨ་ནི་འབདཝ་ད་ད་ལྟོ་གཙོ་བོ་འདི་དབང་པོ་ལྔ་ཟེར་ཏེ་སྟོབས་ལྔ་ཟེར་ཏེ་ཨ་ནི་སྦེ་ཏེ་བཤད་འོངམ་ད་འདི་སྦྱོར་ལམ་གྱི་ཆོས་འདི་ཏེ་གཙོ་བོ་བཤདཔ་ཨིན་མས། ད་ཨ་ནི་དང་པོ་ག་ཅི་དགོ་ཟེར་བ་ཅིན་ང་བཅས་ར་དད་པ་དགོ་ཟེར་ཏེ་བསྟན་མས། དད་དང་ཟེར་ནི། ཨ་ནི་ལམ་གྱི་ཐར་པའི་ལམ་ལུ་དད་པ། དཀོན་མཆོག་དང་ལས་འབྲས་ལ་སོགས་པ་ལུ་ཡང་དད་པ། ད་ཨ་ནི་ལམ་ཐར་པའི་ལམ་སྒྲུབ་པ་ལུ་དང་པ་ར་དད་པ་དགོ་ཟེར་ཏེ་དེ་ཡང་གོང་ལས་ཡང་ལེ་ཤ་ཅིག་བཤད། དད་པ་མེད་པ་ཅིན་ང་བཅས་ར་ཆོས་ཐམས་ཅད་མི་འབྱུང་བ་ཨིན་པ་དེ་གསུངས་ཏེ་ཡོད། ཏེ་དེ་སྦེ་འབད་ནི་འདི་གིས་དད་པ་འདི་ཏེ་སྒོ་བཟུམ་སྦེ། དད་པ་འདི་ཏེ་ས་བཟུམ་སྦེ། དད་པ་འདི་ཏེ་ཨའི་བཟུམ་སྦེ། ཏེ་འབད་ནི་འདི་གིས་དང་པ་ར་ང་བཅས་ར་ཏེ་ཐར་པའི་ལམ་ལུ་ཏེ་དད་པ་བསྐྱེད་དེ་སྦེ་ཏེ་འཇུག་དགོཔ་ཨིན་པས། དང་པ་ར་དད་པ་དགོ་ཟེར་གསུངས་མས། བརྩོན་འགྲུས་དག་དང་ཟེར་གསུངས་མས། ཏེ་དད་པ་ཡོད་དེ་འབད་རུང་རང་གིས་ཏེ་དགའ་ཞིང་སྤྲོ་ཞིང་གི་སྒོ་ལས་ཐར་པའི་གི་ལམ་འདི་བརྩོན་འགྲུས་ཀྱི་སྒོ་ལས་མ་སྒྲུབ་པ་ཅིན་ཏེ་ལམ་འདི་ནམ་ཡང་ཏེ་ང་བཅས་ར་གིས་སྒྲུབ་མི་ཚུགས། ཏེ་དེ་སྦེ་འབད་ནི་འདི་གིས་བརྩོན་འགྲུས་དགོ་ཟེར་མས། བརྩོན་འགྲུས་ཟེར་མི་འདི་ད་ཨ་ནི་སྤྲོ་བཞིན་དུ་ཐར་པའི་ལམ་ལ་ཏེ་འཇུག་མི་འདི་ལུ་བརྩོན་འགྲུས་ཟེར་ཏེ་སླབ་ཨིན་པས། ད་ཨ་ནི་ཐར་པའི་ལམ་ལ་འཇུག་པའི་སྐབས་ལུ་ཏེ་ང་བཅས་ར་ལུ་དྲན་པ་དགོ་ཟེར་མི་འདི་ནམ་ཡང་མི་བརྗེད་པ། དམིགས་པ་དང་རྣམ་པ་ག་ཅི་ར་འབད་རུང་ཐར་པའི་ལམ་གྱི་ངོ་བོ་ག་ཅི་ཨིན་ན། ཐར་པའི་ལམ་ཟེར་མི་འདི་ག་ཅི་བཟུམ་ཅིག་ཨིན་ན། ནམ་ར་འབད་རུང་སེམས་ཁ་ལས་མ་བརྗེད་པ་སྦེ་ཡོད་མི་གི་ཏེ་ཤེས་པ་ཨ་ནི་དྲན་པ་འདི་དགོ་ཟེར་གསུངས་མས། དེ་ལས་ཏིང་ངེ་འཛིན་དགོ་ཟེར། ཏིང་ངེ་འཛིན་མེད་པ་ཅིན་སེམས་རྩེ་གཅིག་ཏུ་གནས་པའི་ཏིང་ངེ་འཛིན་མེད་པ་ཅིན་སེམས་གཡེངས་ཏེ་སྦེ་འཁྲུལ་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་གཡེང་བ་དང་འཁྲུལ་པ་འདི་གིས་འཁོར་བའི་གི་རྒྱུ་འབད་ནི་འདི་གིས་གཡེང་བ་དང་འཁྲུལ་པ་འདི་སྤངས་ཏེ་སྦེ་ཏེ་ཏིང་ངེ་འཛིན་གྱི་ངོ་བོ་འདི་ནམ་ར་འབད་རུང་སེམས་རྩེ་གཅིག་ཏུ་གནས་དགོ་ཟེར། ད་ཨ་ནི་ཐར་པའི་གི་ལམ་ཨིན་ཟེར་གསུངས་མས། ད་དེའི་རྗེས་སུ་ཆོས་ཐམས་ཅད་རྣམ་པར་འབྱེད་པའི་ཤེས་རབ་དགོ་ཟེར་མི་འདི་ཆོས་ཐམས་ཅད་རང་དང་སྤྱིའི་མཚན་ཉིད་ཀྱི་སྒོ་ལས་ལམ་གྱི་ཏེ་ད་བསྒྲུབ་བྱ་གི་ཆོས་ཨ་ནི་ཨིན་པས། ལམ་གྱི་སྤང་བྱ་གི་ཆོས་ཨ་ནི་ཨིན་པས་ཟེར། མཐར་ཐུག་ང་བཅས་ར་རིམ་པ་བཞིན་དུ་སྦེ་བདག་མེད་རྟོགས་པའི་ཤེས་རབ་ཀྱི་ལུ་སྐྱེས་ཏེ་འགྱོ་ནི་ཨིན་པས། ད་ལྟོ་འདི་ད་ནཱ་སྦྱོར་ལམ་གྱི་སྐབས་འབད་ནི་འདི་གིས་ད་འདི་བདག་མེད་རྟོགས་པའི་ཤེས་རབ་ད་ང་བཅས་ར་དཔེ་ཆ་ནང་འབད་བ་ཅིན་དོན་སྤྱིའི་ཚུལ་དུ་རྟོགས་ནི་མ་གཏོགས་མངོན་སུམ་དུ་རྟོགས་ནི་མེད། ཨ་ནི་འབད་ནི་འདི་གིས་ད་ལྟོ་ལས་ར་ཏེ་ཤེས་རབ་ལུ་ཏེ་ཨིན་རུང་ཐོས་པ་དང་བསམ་པ་དང་ཏེ་སྒོམ་པའི་ཤེས་རབ་ལུ་བརྩོན་དགོ་ཟེར་གསུངས་མས། དེ་ལ་མངོན་བརྩོན་མཛོད་ཅིག་ཟེར། དེ་ལུ་མངོན་པར་བརྩོན་པར་མཛོད་ཅིག་ཟེར་གསུངས་མས། ཨ་ནི་ཚུ་ག་ར་སྦྱོར་ལམ་གྱི་ངོ་བོ། ཏེ་ད་དེ་བཟུམ་སྦེ་ད་ང་བཅས་ར་སྤྱིར་བཏང་གི་སྦྱོར་ལམ་ཉེས་བྱས་ཆ་བཞི་ཟེར་ཏེ་དྲོད་དང་རྩེ་མོ་བཟོད་པ་ཆེ་མཆོག་ཟེར་ཏེ་ཨ་ནི་སྦྱོར་ལམ་འདི་ལུ་རྣམ་པ་བཞི་སྦེ་ཡོད་པས། ཏེ་སྦྱོར་ལམ་རྣམ་པ་བཞི་པའི་སྒང་ལས་ད་ལྟོ་དབང་པོ་ལྔ་ཟེར་ཏེ་ཟེར་མི་འདི་དང་སྟོབས་ལྔ་ཟེར་ཏེ་སླབ་ཨིན་པས། ད་ཨ་ནི་དབང་པོ་ལྔ་སྟོབས་ལྔ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་སྟོབས་ལྔ་ཟེར་མི་འདི་ད་ལྟོ་ནཱ་གོང་དུ་ཞུ་ཚར་བའི་གི་དད་པ་དང་བརྩོན་འགྲུས་དང་དྲན་པ་དང་ཏིང་ངེ་འཛིན་ཤེས་རབ་ལྔ་འདི་ལུ་ད་ཨ་ནི་ལུ་ཏེ་སྟོབས་ལྔ་ཟེར་སླབ་མས། དབང་པོ་ལྔ་ཟེར་སླབ་མས་ཟེར་མི་འདི། བཟོད་པ་ཆེ་མཆོག་གི་སྐབས་ལུ་འབད་བ་ཅིན་བཟོད་པ་ཡར་སྦྱོར་ལམ་ཆེ་མཆོག་གི་སྐབས་ལུ་འབད་བ་ཅིན་སྟོབས་ལྔ་ཟེར་སླབ་ཨིན། ག་ཅི་སྦེ་ཟེར་བ་ཅིན་ཁོ་ཡར་གཉེན་པོ་འདི་སྟོབས་ཡར་འཕེལ་ཏེ་སྦེ་ཏེ་དེ་ཨ་ནི་སྐབས་ལུ་དད་པ་དང་བརྩོན་འགྲུས་ལ་སོགས་པ་སྔར་ལས་ཀྱང་ཡར་འཕེལ་ཏེ་སྦེ་ཨ་ནི་རྐྱེན་གྱིས་མི་བརྫི་བ་གཞན་གྱིས་ཉོན་མོངས་པ་ལ་སོགས་པ་གཞན་གྱིས་དེ་གནོད་མ་ཚུགས་པ་འབད་ནི་འདི་གིས་སྟོབས་ཟེར་ཏེ་སྟོབས་ལྔ་ཟེར་ཏེ་སླབ་ཨིན་ཟེར་མི་འདི། ད་ཨ་ནི་ སྦྱོར་ལམ་རྩེ་མོ་གི་སྐབས་ལུ་འབད་བ་ཅིན་དབང་པོ་ལྔ་ཟེར་སླབ་ཨིན་ཟེར། འོག་མ་སྦྱོར་ལམ་གོང་མ་འདི་ད་ཆེ་ཤོས་ཨིན་པས། འོག་མ་འདི་ད་རྩེ་མོ་ཨིན་པས། ད་ཨ་ནི་གི་སྐབས་ལུ་འབད་བ་ཅིན་དབང་པོ་ལྔ་ཟེར་སླབ་ཨིན། ག་ཅི་སྦེ་ཟེར་བ་ཅིན་དེའི་སྐབས་ལུ་བདེན་པ་བཞི་གི་དོན་ལུ་དབང་བསྒྱུར་ནི་འདི་གིས་ད་ཨ་ནི་སྐབས་ལུ་དབང་པོ་ལྔ་ཟེར། དབང་པོ་སྟོབས་དབང་བཞི་གི་རྩེ་མོར་གྱུར་པ་ལ་ཟེར་མི་འདི་ཨ་ནི་གསུངམ་མས། རྩེ་མོ་གི་སྐབས་ལུ་འབད་ནི་འདི་ཨ་ནི་སྦེ། ད་དེ་འདི་རིམ་པ་བཞིན་དུ་ཡོན་ཏན་དེ་དག་ཐམས་ཅད་གོང་ལས་གོང་ལུ་འཕེལ་འགྱོ་བའི་སྒང་ལས་རང་རང་སོ་སོ་གི་མིང་བཏགས་ཚུལ་སོ་སོ་ཡོད་པ་མ་གཏོགས་ནང་དུ་དེ་ས་ལམ་གྱི་ཡོན་ཏན་ཐམས་ཅད་ཧེ་མ་ལས་ཡར་གོང་འཕེལ་འགྱོ་ནི་འདི་གིས་དེ་དག་དེ་གི་སྟོབས་ལོ་དབང་པོ་ལོ་ཟེར་ཏེ་རིམ་པ་བཞིན་དུ་བཏགསཔ་ཨིན་པས། ད་སྟོབས་ལྔ་དང་དབང་པོ་ལྔ་ལ་སོགས་པའི་ཡོན་ཏན་རྒྱུད་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨའོ་ང་ཨ་ནི་དང་ཡོན་ཏན་ཨ་ནི་དེ་བཟུམ་ཅིག་ལྡན་པ་ཨིན་ཟེར་ཏེ་རང་ལུ་སེམས་ལུ་ང་རྒྱལ་རྒྱགས་པ་ཨ་ནི་བཟུམ་སྦེ་མི་སྐྱེ་ག་ཟེར་ཏེ་ཕར་དོགས་པ་ཁུངས་ལུང་འབད་དེ་དེ་སྦེ་གསུངས་སླབ་པ་ཅིན་ད་དེ་གི་གཉེན་པོ་བཟུམ་ཅིག་སྦེ་ཏེ་གསུངམ་མས། ན་རྒ་འཆི་སྡུག་བྲལ་དང་དེ་བཞིན་དུ། ལས་ནི་བདག་གིས་བྱས་ལས་མ་འདས་ཞེས། དེ་ལྟར་ཡང་དང་ཡང་དུ་སེམས་པ་ནི། དེའི་གཉེན་པོའི་སྒོ་ནས་རྒྱགས་མི་འགྱུར་ཟེར་གསུངམ་མས། ད་ཨ་ནི་བཟུམ་སྦེ་ད་ད་ལྟོ་ནཱ་འདོད་པ་ལ་སོགས་པའི་ཡོན་ཏན་དང་ལྡན་པ་ཨིན་ན་ཡང་ད་ང་བཅས་ར་ཡོན་ཏན་ག་ཅི་བཟུམ་ཅིག་ཡོད་པས་མནོ། རང་ལུ་ང་རྒྱལ་སྐྱེ། རང་ལུ་རྒྱགས་པ་སྐྱེ། ང་ཨ་ནི་དང་ཨ་ནི་བཟུམ་ཅིག་ཨིན། ང་ཡོན་ཏན་ཨ་ནི་དང་ལྡན་པའི་གི་གང་ཟག་ཁྱད་པར་ཅན་ཅིག་ཨིན། ག་བ་ང་མཐོ་མནོ། ག་བ་ང་བཟང་མནོ། ཨ་ནི་བཟུམ་སྦེ་གི་མནོ་བསམ་བཏང་འོང་མི་སྒང་ལས་གཉེན་པོ་འདི་དེའི་གཉེན་པོ་འདི་མནོ་བསམ་ག་ཅི་བཏང་དགོ་ཟེར་བ་ཅིན་ང་རྒྱལ་ཕམ་ནི་གི་དོན་ལུ་དང་པ་ར་ན་རྒ་གསུངམ་མས། ང་ལུ་ང་ན་བ་གི་སྡུག་བསྔལ་དང་ལྡན་པའི་གི་གང་ཟག་ཨིན། ད་ང་ལུ་ད་ལྟོ་དངོས་སུ་སྦེ་ད་ན་བ་མེད་དེ་ར་འབད་རུང་ནམ་ཅིག་གི་ཚེ་ང་ལུ་ན་བ་ཡོད། རླུང་མཁྲིས་བད་ཀན་ལ་སོགས་པའི་གི་སྡུག་བསྔལ་ན་བ་དང་ལྡན་པའི་གི་གང་ཟག་ཅིག་ཨིན་ནོ། ང་རྒ་བ་དང་ལྡན་པ་ཟེར་མི་འདི་ང་ལོ་རྒས་ཏེ་སྦེ་ལུས་རྙིང་པར་གྱུར་ཏེ་སྦེ་ང་རྒ་བའི་གི་སྡུག་བསྔལ་མྱོང་མི་གི་གང་ཟག་ཅིག་ཨིན། སེམས་ཅན་ཅིག་ཨིན་ནོ། ང་ནམ་ཅིག་གི་ཚེ་ཏེ་འཆི་བདག་ཟེར་རུང་འདྲ་ད་འཆི་བ་དང་འཆི་བའི་གི་སྡུག་བསྔལ་དང་ཏེ་ལྡན་པའི་གི་གང་ཟག་ཅིག་ཨིན་ནོ། ད་ཨ་ནི་བཟུམ་སྦེ་ན་བ་རྒ་བ་འཆི་བ་ལ་སོགས་པའི་གི་སྡུག་དང་བྲལ་བ་ཟེར་བ་ཅིན་ད་ནཱ་ད་རེས་ང་བཅས་ར་ཕ་མ་སྤུན་ཆ་གཉེན་ཉེ་དུ་ད་ལ་སོགས་པའི་གི་ད་སྡུག་པ་ག་དེ་ཅིག་ཡོད་ས་ཅི་རུང་འདི་ཚུ་དང་ཁ་བྱེལ་དགོ་ནོ། ཏེ་འཁོར་བ་ནང་མདོར་ན་འཁོར་བ་ནང་ལུ་སྡུག་བསྔལ་ལེ་ཤ་ཅིག་ཡོད། སྡུག་བསྔལ་ཨ་ནི་ཚུ་ག་ར་ང་ལུ་ཏེ་སྡུག་བསྔལ་ཨ་ནི་གིས་ང་ལུ་གནོད་བཞིན་དུ་ཡོད། སྡུག་བསྔལ་ཨ་ནི་དང་ང་ལྡན་བཞིན་དུ་ཡོད་མནོ་སྟེ་ད་ཨ་ནི་བཟུམ་སྦེ་གི་མནོ་བསམ་བཏང་དགོ་ཟེར་མི་འདི། ཏེ་འབྲས་བུ་སྡུག་བསྔལ་ཨ་ནི་ཚུ་དང་ལྡན་པ་ཨིན་ནོ། རྒྱུ་ལས་དང་ཉོན་མོངས་པ་ཀུན་འབྱུང་གི་བདེན་པ་ཟེར་རུང་འདྲ། ད་ལས་ཡང་ང་གིས་དེ་བཟུམ་སྦེ་གི་ད་སྲོག་བཅད་པ་དང་མ་བྱིན་ལེན་པ་ལ་སོགས་པའི་མི་དགེ་བའི་གི་བཅུའི་ལས་དང་བསགས་པའི་མི་གི་གང་ཟག་ཨིན་པས། ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པ་ཡང་ང་གིས་འབད་བ་ལས་ང་གིས་དེ་རྒྱུད་དང་ལྡན་པ་ལས་ང་ཨ་ནི་རྒྱུད་ལྡན་གྱི་གང་ཟག་ཨིན་མནོ་སྟེ། ལས་ནི་བདག་གིས་བྱས་ལས་མ་འདས་ཟེར། ལས་དེ་བྱས་པ་ལས་ཏེ་སྡུག་བསྔལ་གྱི་སྡུག་བསྔལ་རྒྱུ་དང་འབྲས་བུ་དང་བཅས་པ་དེ་རུ་ང་གནས་པ་ཨིན་ཟེར། ཨ་ནི་གུ་ལུ་ང་ཡོད། ད་ཨ་ནི་འབད་བཞིན་དུ་ཡོད་མནོ་སྟེ་ལོག་སྟེ་དེ་ལྟར་ཡང་དང་ཡང་དུ་བསམ་པ། ཡང་དང་ཡང་དུ་བསམ་པ་ཟེར། ཨ་ནི་མནོ་བསམ་བཏང་ཡི་ར་ལེགས་ཤོམ་སྦེ་ར་མནོ་བསམ་བཏང་དགོ་ཟེར་མས། ལོག་ཅི་ལོག་ཅི་ར་མནོ་བསམ་བཏང་དགོ་ཟེར་མས། ཡ་འཁོར་བ་ནང་ལུ་སྡུག་བསྔལ་ཡང་ངེས་དགོས་ང་གི་རྒྱུད་ལུ་ཡོད། སྡུག་བསྔལ་རྒྱུ་ཡི་རྒྱུ་ཀུན་འབྱུང་ལས་དང་ཉོན་མོངས་པ་ཡང་ང་གིས་ད་ལྟོ་འབད་དེ་རྒྱུད་ལྡན་གྱི་གང་ཟག་ཨིན། ད་ཨ་ནི་སྦེ་འབད་ནི་འདི་གིས་ང་ཟེར་མི་འདི་ཡོན་ཏན་ཨ་ནི་དང་ལྡན་པ་མེན་པས། ད་ཉོན་མོངས་པ་དང་ད་ལས་དང་འདི་གིས་བྱུང་བའི་གི་འབྲས་བུ་སྡུག་བསྔལ་དང་དེ་དང་ལྡན་པ་ཨིན་མནོ་སྟེ་ལོག་ཅི་ལོག་ཅི་ར་མནོ་བསམ་བཏང་པ་ཅིན་དེའི་གཉེན་པོ་ཨིན་ཟེར་མས། གཉེན་པོ་དེ་གི་གཉེན་པོ་འབད་དེ་འབད་དེ་རྒྱགས་མི་འགྱུར་ཟེར་མི་འདི་དེ་དང་ཡོན་ཏན་ཨ་ནི་དང་ཨ་ནི་དང་ལྡན་པའི་གི་གང་ཟག། ང་ཨ་ནི་བཟུམ་མའི་གི་ནོར་རྒྱུ་ནོར་ལོངས་སྤྱོད་དང་ལྡན་པའི་གི་གང་ཟག། ང་ཨ་ནི་བཟུམ་མའི་གི་ཏེ་གནམ་མེད་ས་མེད་ཀྱི་ད་བྱིན་ངོ་རེ་ཡོད་མི་གི་གང་ཟག་ཨིན་མནོ་སྟེ་ད་དེ་བཟུམ་མའི་གི་མནོ་བསམ་བཏང་པ་ཅིན་རྒྱགས་པ་ང་རྒྱལ་ སྐྱེ་བར་མི་འགྱུར་ཟེར་གསུངས་མས། དེ་སྦེ་གི་སྐྱེ་བར་མི་འགྱུར། དེ་སྦེ་འབད་ནི་འདི་གིས་ང་བཅས་ར་ཨ་ཙི་རེ་གི་རྒྱུད་ལུ་ང་རྒྱལ་རང་གི་ཡོན་ཏན་ཕྲ་ལ་ཕྲན་ཚེགས་རེ་ཡོད། ཏེ་དེ་ར་མ་ཚད་ག་ཅི་འབད་རུང་ང་བཅས་ར་ཕུན་སུམ་ཚོགས་ཏོག་ཏོ་ཡོད་པའི་འབདཝ་ད་ང་རྒྱལ་སྐྱེ་འོངམ་ད་ཨ་ནི་བཟུམ་སྦེ་འཁོར་བའི་གི་རྒྱུ་འབྲས་གཉིས་དང་ལྡན་པའི་གི་འཁོར་བ་ནང་ལས་མ་བསྒྲལ་བའི་གི་འཁོར་བའི་གི་སྡུག་བསྔལ་དང་ལྡན་པ། འཁོར་བའི་གི་སྡུག་བསྔལ་དེ་འབྱུང་བའི་གི་རྒྱུ་ཀུན་འབྱུང་ལས་དང་ཉོན་མོངས་པ་དང་ལྡན་པའི་གང་ཟག་ཅིག་ཨིན་ཟེར་ཏེ་མནོ་བསམ་ལོག་ཅི་ལོག་ཅི་སྟེ་བཏང་པ་ཅིན་ཏེ་ང་རྒྱལ་དེ་མར་ཕབ་འགྱོ་འོང་ཟེར་གསུངས་མས། ད་ནཱ་ལས་མར་ལས་འབྲས་དང་ང་བཅས་ར་མཐོ་རིས་ཀྱི་ཐོབ་པའི་གི་རྒྱུ་ལུ་བརྩོན་དགོ་པས། ཏེ་རྒྱལ་པོ་ལུ་གསུངམ་ཨིན་པས། ལས་དང་འབྲས་བུ་ཟེར་མི་འདི་སྤྱིར་བཏང་གི་ང་བཅས་ར་ག་ནི་ཡང་མ་ཤེས་པའི་འཇིག་རྟེན་པ་ལུ་སླབ་ནི་མས། ང་རྒྱལ་པོ་འབད་ནི་འདི་གིས་ཏེ་ང་ལས་འབྲས་འདི་བརྩི་བཀུར་འབད་ནི་དང་ལས་འབྲས་ལུ་ང་སྤང་བླང་འབད་ནི་གི་དུས་ཚོད་མེད་ཟེར་ཏེ་ཏེ་རྒྱལ་པོ་གིས་ཐུགས་བཞེད་ཨ་ནི་བཟུམ་སྦེ་གནང་བ་ཅིན་ཟེར་ཏེ་དེ་གིས་སྦེ་གསུངམ་ཨིན་པས། གལ་ཏེ་མཐོ་རིས་ཐར་པ་མངོན་ཞེན་ན། ཡང་དག་ལྟ་ལ་གོམས་པ་ཉིད་དུ་མཛོད། ལོག་པར་ལྟ་བས་ལེགས་སྤྱད། གང་ཟག་ལོག་པར་ལྟ་བས་ལེགས་སྤྱད་ཀྱང་ཟེར་མས། ཐམས་ཅད་རྣམ་པར་སྨིན་པ་མི་བཟད་ལྡན་ཟེར་ཏེ་གསུངམ་ཨིན་མས། ད་ཨ་ནི་འབདཝ་ད་གལ་ཏེ་ཟེར་མས། གལ་སྲིད་ཀྱི་མི་རྗེ་ས་བདག་རྒྱལ་པོ་ཁྱོད་ཟེར་མི་འདི་མཐོ་རིས་ཀྱི་གོ་འཕང་ལྷ་དང་མི་གི་གོ་འཕང་ཐོབ་དགོ་མནོ་བའི་གི་ཐུགས་བཞེད་ཡོད་ག་ཟེར་མས། དེ་བཟུམ་སྦེ་ཐར་པ་ཐོབ་དགོ་མནོ་བའི་གི་ཐུགས་བཞེད་ཡོད་ག་ཟེར་མས། ཨ་ནི་གི་མཐོ་རིས་དང་ཐར་པ་འདི་ཐོབ་དགོ་མནོ་བའི་གི་ཐུགས་བཞེད་མེད་ན་མ་གཏོགས་མཐོ་རིས་དང་ཐར་པ་གཉིས་པོ་འདི་ཐོབ་དགོ་མནོ་བ་ཅིན་ཏེ་ཡང་དག་ལྟ་ལ་གོམས་པ་ཉིད་དུ་མཛོད་ཟེར་གསུངས་པས། འཇིག་རྟེན་ཡང་དག་པའི་ལྟ་བ་འདི་ལུ་གོམས་དགོ་ཟེར་གསུངས་མས། འཇིག་རྟེན་ཡང་དག་པའི་ལྟ་བ་ཟེར་མི་འདི་ད་དཀོན་མཆོག་ཡང་ཡོད་པར་ལྟ་བ། བདེན་པ་བཞི་ལ་སོགས་པ་ཡོད་པར་ལྟ་བ། ལས་འབྲས་ཡོད་པར་ལྟ་བ་འདི་ཡང་དག་པའི་ལྟ་བ་ཨིན་པས། འཇིག་རྟེན་ཡང་དག་པའི་ལྟ་བ་ཟེར། ད་ཨ་ནི་འཇིག་རྟེན་ཡང་དག་པའི་ལྟ་བ་ལས་དང་འབྲས་བུ་འདི་ཡང་རྒྱུ་ཀུན་འབྱུང་ལས་དང་ཉོན་མོངས་པ་དེ་ལས་བརྟེན་ཏེ་སྦེ་འབྲས་བུ་འཁོར་བའི་སྡུག་བསྔལ་འབྱུངམ་ཨིན་པས་ཟེར། ཏེ་འབྲས་བུ་འཁོར་བའི་གི་བདེ་སྡུག་སྣ་ཚོགས་ཅིག་འབྱུངམ་ཨིན་པས། ཏེ་མར་རྒྱུ་ང་བཅས་ཐར་པའི་གི་ད་ཚོགས་གཉིས་ལ་སོགས་པ་ཕ་རོལ་ཏུ་ཕྱིན་པ་དྲུག་ལ་སོགས་པ་ལུ་གོམས་པ་ལས་བརྟེན་ཏེ་འབྲས་བུ་རྣམ་མཁྱེན་རྫོགས་ཏེ་ཐར་པ་ནི་འབྲས་བུ་ཐར་པ་ཐོབ་ཨིན་པས་ཟེར། ཨ་ནི་སྦེ་འབདཝ་ད་ཨ་ནི་གི་ད་ཏེ་ལས་རྒྱུ་འབྲས་ལུ་ཏེ་རང་གིས་ཧ་གོ་སྟེ་སྦེ་འབད་བ་ཅིན་འབྲས་བུ་གནས་སྐབས་ལྷ་དང་མིའི་གོ་འཕང་དེ་ལས་ཏེ་ཐར་པའི་གོ་འཕང་རིམ་པ་བཞིན་དུ་ཐོབ་འགྱོ་དགོ། དེ་ཐོབ་པར་བྱེད་པ་ལ་དང་པོ་ཉིད་དུ་འཇིག་རྟེན་ཡང་དག་པའི་ལྟ་བ་འདི་ལུ་ཁྱོད་གོམས་པ་དགོ་ཟེར། ཏེ་དེ་ལུ་གོམས་པའམ་དེ་སྒྲུབ་པར་མཛད་དགོ་ཟེར་གསུངས་མས། དེ་སྦེ་འབད་ནི་འདི་གིས་ཏེ་ང་བཅས་ར་འདི་ཡང་དག་པའི་ལྟ་བ་ར་རྒྱུད་ལུ་མེད་པ་ཅིན་ཐར་པ་འདི་ག་ཏེ་ཐོབ་ནི། ཏེ་མཐོ་རིས་ལྷ་དང་མིའི་གོ་འཕང་ཐོབ་པའི་གི་རྒྱུ་ཡང་མིན་འདུག། དེའི་ཕྱིར་ན་ཡང་དག་པའི་ལྟ་བ་ལས་རྒྱུ་འབྲས་འདི་ལུ་ག་དེ་དྲག་དྲག་ང་བཅས་ར་ཆ་ཁྱབ་གོམས་པ་ལས་རྒྱུ་འབྲས་སྡིག་པའི་གི་ལས་སྡིག་པའི་གི་རྒྱུ་ཐམས་ཅད་སྡིག་པ་ཐམས་ཅད་ཕར་སྤང་། དེ་ལས་དགེ་བའི་གི་བདེ་བའི་གི་རྒྱུ་དགེ་བ་འདི་ཚུར་སྒྲུབ། སྡུག་བསྔལ་གྱི་རྒྱུ་སྡིག་པ་འདི་ཕར་སྤང་སྟེ་སྦེ་ཡང་དག་པའི་ལྟ་བ་ལུ་གོམས་འདྲིས་ཚུད་དགོ་ཟེར་གསུངས་མས། གང་ཟག་ལོག་པར་ལྟ་བས་ལེགས་སྤྱད་ཀྱང་ཟེར་མས། ད་གང་ཟག་གང་ཞིག་ཅིག་གིས་ལོག་པར་ལྟ་བ་འབད་ཟེར་མས། ལོག་པར་ལྟ་བ་འབད། ད་དཀོན་མཆོག་མེད། ལས་རྒྱུ་འབྲས་མེད། འཁོར་བ་མེད། མྱང་འདས་མེད། སངས་རྒྱས་མེད། དམྱལ་བ་མེད་ཟེར། ཨ་ནི་བཟུམ་སྦེ་ལོག་པར་ལྟ་བ་གིས་ཏེ་ལོག་པར་ལྟ་བ་འདི་གིས་ལྟར་སྣང་ལོག་པར་ལྟ་བ་འདི་ཡོདཔ་འདྲཝ་ཅིག་འབད་བ་ཅིན་ལེགས་སྤྱད་ཀྱང་ཟེར་མས། དགེ་བ་སྒྲུབ་སྟེ་སྦེ་འབད་དེ་ར་འབད་རུང་ཟེར་མས། རྒྱུད་འདི་ཁོ་སེམས་ལུ་འདི་ག་ཅི་འདུག་ཟེར་བ་ཅིན་སེམས་ལུ་འདི་ལོག་ལྟ་འདུག། ལས་རྒྱུ་འབྲས་མེད་ཟེར་ཏེ་ཁོ་གིས་ལས་རྒྱུ་འབྲས་ལུ་ཡང་ཡིད་ཆེས་མེད། ད་ཡར་ཞིང་ཁམས་མེད། མར་དམྱལ་བ་མེད་ཟེར་མི་འདི་ཁོ་གི་ལྟ་བུ་ན་བུ་ར་རྒྱུད་ལུ་ཨ་ནི་བཟུམ་མའི་གི་ལོག་ལྟ་རྒྱུད་ལུ་ཡོད་ཟེར་མས། ལོག་ལྟ་རྒྱུད་ལུ་ལྡན་བཞིན་དུ་སྦེ་ལྟར་སྣང་ལུ་ཁོ་གིས་དགེ་བ་སྒྲུབ་དོ་བཟུམ་སྦེ་འབད་དེ་ར་འབད་རུང་ད་ཁོ་གི་རྒྱུད་འདི་ལོག་ལྟ་འདི་གིས་སྦེ་དགེ་བའི་རྩ་བའི་གི་རྒྱུན་འདི་ཆད་འགྱོ་འོང་ཟེར། དགེ་རྩ་ཆད་འགྱོ་འོང་ཟེར། ཏེ་དགེ་རྩ་ཆད་དེ་སྦེ་ཁོ་གི་རྒྱུད་ལུ་ཐམས་ཅད་རྣམ་པར་སྨིན་པ་མི་བཟད་པ། ཐམས་ཅད་ཁོ་གི་ལོག་པར་ལྟ་བ་གི་རྣམ་པར་སྨིན་པ་མི་བཟད་པ་དེ་དམྱལ་བ་མནར་མེད་ལ་སོགས་པའི་སྡུག་བསྔལ་དང་ལྡན་པ་ཨིན་ཟེར་མས། ཁོ་ལུ་ག་དེ་སྦེ་ཁོ་གིས་དགེ་བ་བསྒྲུབས་ཏེ་འབད་རུང་སེམས་འདི་ལོག་ལྟ་གིས་བསླད་དེ་སྦེ་སེམས་འདི་ལོག་ལྟ་དང་ལོག་ལྟ་རྒྱུད་ལྡན་གྱི་གང་ཟག་ཅིག་ཨིན་པ་ཅིན་ལྟར་སྣང་ག་དེ་སྦེ་འབད་རུང་རྒྱུད་ལོག་ལྟ་གིས་བསླད་འབད་ནི་དེ་གིས་དགེ་རྩ་རང་གི་དགེ་བའི་རྩ་བ་ག་དེམ་ཅིག་བསགས་ཏེ་ཡོད་རུང་དགེ་རྩ་ཐམས་ཅད་ལོག་ལྟ་གི་རྒྱུན་ཆད་འགྱོ་འོང་ཟེར་གསུངས་མས། དེ་སྦེ་འབད་ནི་དེ་གིས་ང་བཅས་ར་ཆ་ཁྱབ་ལུས་ངག་གི་དགེ་བ་དང་ག་ཅི་ར་འབད་རུང་སྡིག་པ་འབད་རུང་སེམས་ཀྱི་ཐོག་ལས་མི་དགེ་བ་ཅིག་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་ཐམས་ཅད་མི་དགེ་བ་ཨིན་ཟེར། དེ་སྦེ་འབད་ནི་དེ་གིས་ཏེ་ནམ་ར་འབད་རུང་ཏེ་ང་བཅས་ར་གི་ཏེ་སེམས་ཀྱི་ཐོག་ལུ་ཏེ་དགེ་བ་སེམས་ཀྱི་ཐོག་ལུ་ཏེ་ང་བཅས་ར་ཆ་ཁྱབ་མནོ་བསམ་བཏང་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་མས་པ། དེའི་ཕྱིར་ན་ཏེ་ད་ལུས་ངག་གིས་ག་དེ་སྦེ་འབད་ས་ཅི་རུང་སེམས་ཀྱི་འདི་ལོག་ལྟ་ཡོད་པ་ཅིན་ཏེ་ལོག་ལྟ་དེ་ལས་བརྟེན་ཏེ་ང་བཅས་ར་ཆ་ཁྱབ་ཏེ་ཐམས་ཅད་རྣམ་པར་སྨིན་པ་མི་བཟད་པ་རྣམ་པར་སྨིན་པ་དྲག་པོ་ཏེ་མྱོང་ནི་ཨིན་ཟེར་གསུངས་མས། ད་ནི་མ་རྩ་བ་ནང་དུ་མི་གནས་ཡང་དག་ཉིད་དུ་མི་བདེ་ཞིང་། མི་རྟག་བདག་མེད་མི་གཙང་རིག་པར་གྱིས། བདེན་པ་ཉེ་བར་མ་བཞག་རྣམས་ཀྱིས་ནི། ཕྱིན་ཅི་ལོག་ཤེས་ལྟ་བ་ཕུང་ཁྲོལ་བ་ཟེར་གསུངས་མས། ད་ང་བཅས་ར་སྤྱིར་བཏང་གི་བདེ་བ་འཁོར་བ་ནང་ལུ་བདེ་བ་ཡོད་ག་ཟེར། རང་དབང་ཡོད་ག་ཆོས་ཐམས་ཅད་རྟག་པ་ཨིན་ན་ཟེར་བ་ཅིན་ཏེ་རིམ་པ་བཞིན་དུ་སྦེ་བསྟན་པས་ན། མི་གནས་ཡང་དག་ཉིད་དུ་མི་བདེ་ཞིང་ཟེར། ད་ང་བཅས་ར་འཁོར་བ་ནང་ལུ་མནོ་བསམ་ནན་ཏན་སྦེ་བཏང་བལྟ་བ་ཅིན་འཁོར་བ་འདི་ཐམས་ཅད་སྡུག་བསྔལ། ཏེ་དེ་ལས་ཀྱང་ངན་སོང་གསུམ་འདི་ཡང་སྡུག་བསྔལ། ངན་སོང་གསུམ་འདི་ཏེ་སྡུག་བསྔལ་གྱི་རང་བཞིན་ཚོར་བ། ད་ཨ་ནི་སྦེ་ངན་སོང་ལུ་མནོ་བསམ་བཏང་བལྟ་བ་ཅིན་མི་འདི་བདེ་བ་བཟུམ་སྦེ་མཐོང་པས་ཟེར་མས། དཔེར་ན་ང་བཅས་ར་དུད་འགྲོ་སེམས་ཅན་འདི་ཚུ་ལུ་བལྟ་སྦེ་འབད་བ་ཅིན་མི་འདི་གནམ་མེད་ས་མེད་རིག་པ་ཡང་གསལ་དྲགས། ཏེ་ང་བཅས་ར་སྡོད་ནི་གི་ཁྱིམ་ཡོད། བཟའ་ནི་གི་ལྟོ་ཡོད། ག་ཅི་འབད་རུང་ཐབས་ཤེས་འབད་ཆོག་པའི་བཟུམ་ཅིག་ཏེ་མཐོང་པས་ཟེར། མི་འདི་ད་རུང་ར་ནན་ཏན་སྦེ་ཕར་ཡང་དག་པ་ཉིད་དུའམ་བརྟག་ཅིང་ཅིག་ལེགས་ཤོམ་སྦེ་དཔྱད་བལྟ་བ་ཅིན་མི་བདེ་ཞིང་ཟེར་མི་འདི་ཏེ་སྡུག་བསྔལ་གྱི་རང་བཞིན་མ་གཏོགས་བདེ་བ་ཟེར་མི་འདི་མ་པ་ལས་ར་མེད་ཟེར་གསུངས་མས། ཏེ་ག་དེ་སྦེ་སྡུག་བསྔལ་ཡོདཔ་སྨོ་ཟེར་བ་ཅིན་ད་འཁོར་བ་ནང་ལུ་རྩ་བའི་སྡུག་བསྔལ་གསུམ་ཟེར་སྡུག་བསྔལ་གྱི་སྡུག་བསྔལ་ཡོད། འགྱུར་བའི་སྡུག་བསྔལ་ཡོད། ཁྱབ་པ་འདུ་བྱེད་ཀྱི་སྡུག་བསྔལ་གསུམ་གྱིས་སྦེ་ཁྱབ་སྟེ་ཡོད། ད་ང་བཅས་ར་མི་ལུ་སྐྱེ་རྒ་ན་འཆི་ལ་སོགས་པའི་སྡུག་བསྔལ་ག་དེ་ཅིག་ཡོད། གཉེན་བྱམས་པ་དང་བྲལ་བའི་གི་སྡུག་བསྔལ་ཟེར། དགྲ་གདུག་པ་དང་འཕྲད་པའི་སྡུག་བསྔལ། བདེ་བ་ཐོག་ཏུ་མི་འབབ་པའི་གི་སྡུག་བསྔལ། མི་བདེ་བ་ཐོག་ཏུ་འབབ་པའི་སྡུག་བསྔལ། ད་ཨ་ནི་བཟུམ་སྦེ་གི་ལེ་ཤ་ཅིག་ཡོད། མི་འདི་ལུ་ཡང་ད་ཨ་ནི་སྦེ་འབདཝ་ད་བརྟག་ཤིང་དཔྱད་ནན་ཏན་སྦེ་དཔྱད་བལྟ་བ་ཅིན་མི་འདི་ཡང་སྡུག་བསྔལ་མ་གཏོགས་བདེ་བའི་གོ་སྐབས་འདི་མ་པ་ལས་མེད་ཟེར་གསུངས་མས། དེ་ར་མ་ཚད་མི་རྟག་པ་ཨིན་ཟེར་མས། མི་འདི་མི་རྟག་པའི་གི་རང་བཞིན་ཨིན། མི་རྟག་པ་ཟེར་བ་ཅིན་སྐད་ཅིག་སྐད་ཅིག་གིས་སྦེ་འགྱུར་ཏེ་འགྱོ་མི་འདི་ལུ་ཏེ་མི་རྟག་པ་ཟེར་སླབ་མས། སྐྱེ་ར་འགག་ཅི་ར་སྐྱེ་ར་འགག་ཅི་ར་འགྱོ། ཏེ་སྐྱེ་ར་འགག་ཅི་ར་རིམ་པ་བཞིན་དུ་ཏེ་དེ་ཡང་ང་བཅས་ར་ཕྲ་བ་སྐད་ཅིག་གི་མི་རྟག་པ་རགས་པ་རྒྱུན་གྱི་མི་རྟག་པ་ཟེར་ཏེ་ཡོད། ཏེ་ཕྲ་བ་སྐད་ཅིག་གི་མི་རྟག་པ་དེ་ཏེ་སེ་གོལ་གཏོགས་པའི་ཐ་ཆ་གཅིག་ལ་ཡང་ཏེ་སྐད་ཅིག་མ་60་ལ་སོགས་པ་ཏེ་འགྱོ་ཡི་ཟེར་རིམ་པ་བཞིན་དུ། དཔེར་ན་ང་བཅས་ར་ཏེ་ཕར་ཆུ་ཚོད་འཁོར་ལོ་གི་སེ་ཀེན་ཏེ་སྐར་ཆ་བཟུམ་ར་མནོ་བསམ་བཏང་བལྟ་བ་ཅིན་ག་དེ་སྦེ་རིམ་པ་བཞིན་དུ་འགྱོཝ་མས། ཆུང་ཀུ་ཅིག་སྡོད་ནི་མེད་པར་ང་བཅས་ར་གི་མི་ཚེ་འདི་ཡང་མི་གི་ཏེ་ཟེར་རུང་འདྲ་ད་སྤྱིར་བཏང་གི་ད་འདུས་བྱས་ཀྱི་ཆོས་ཐམས་ཅད་ཨ་ནི་བཟུམ་སྦེ་རིམ་པ་བཞིན་དུ་ཏེ་མི་རྟག་པ་ཨིན་ཟེར་མི་དེ། སྐྱེ་ཞིང་སྐྱེ་ཅི་སྦེ་ཏེ་རིམ་པ་བཞིན་དུ་འགག་འགྱོ་ཡི་ཟེར། དེའི་ཕྱིར་ན་ཏེ་མི་རྟག་པ་ཨིན། རང་གི་སེམས་འདི་མི་རྟག་པ་ཨིན་ཟེར་གསུངས་མས། བདག་མེད་ཟེར་མི། ད་བདག་མེད་ཟེར་མི་དེ་ད་ལྟོ་ང་བཅས་ར་ཆ་ཁྱབ་ང་ང་ཟེར་ཏེ་འཁོར་བ་ནང་ལུ་ཨ་ནེམ་ཅིག་ང་བཅས་ར་ཆ་ཁྱབ་ཏེ་འཁོར་ཏེ་ཡོད་མི་དེ་མ་རྒྱུད་ཀྱི་ད་ངོ་མ་རྩ་བ་འདི་ར་ནི་བདག་འཛིན་འདི་ཨིན་མས་པ། བདག་འཛིན་འདི་བདག་འདི་ཡོད་ག་ཟེར་ཕར་དཔྱད་བལྟ་བ་ཅིན་ཏེ་ག་ཏེ་མ་ཡར་མགུ་ཏོ་གི་སྐྲ་ཡི་རྩེ་མོ་ལས་འགོ་བཙུགས་ཏེ་མར་ ཡང་རྐང་པའི་རྟིང་མ་ལས་འགོ་བཏོན་ཏེ་སྐྲ་ཡི་རྩེ་མོ་ཚུན་ཚོད་ལུ་བརྟག་ཞིང་དཔྱད་པ་ཅིག་བལྟ་བ་ཅིན་བདག་ཟེར་མི་འདི་མ་པ་ལས་ར་མེད། ང་ཟེར་མི་འདི་མ་པ་ལས་ར་མེད། ང་མེད་ན་ཡང་དེ་མེད་པ་ལུ་ང་བཅས་ཆ་ཁྱབ་ཀྱིས་འདི་འཛིན་ཏེ་འབད་དེ་ཡོད་ནི་འདི་གིས་དེ་ལས་ང་བདེ་བ་འདོད་པ་ང་སྡུག་བསྔལ་མི་འདོད་པ། དེ་ལས་ང་ཡོད་པའི་སྒང་ལས་ཏེ་བདག་དང་བདག་གིར་འཛིན། དེ་སྦེ་འབད་ནི་གིས་དང་པོ་ང་ཞེས་བདག་ལ་ཞེན་གྱུར་ཅིང་། བདག་གི་འདི་ཞེས་གཉེན་ལ་ཆགས་སྐྱེས་པ། བཟོ་ཆེན་ཆོས་དང་རང་དབང་མེད་པ་ཡི། འགྲོ་ལ་སྙིང་རྗེ་གྱུར་གང་དེ་ལ་འདུད་ཟེར། ཏེ་དབུ་མ་འཇུག་པ་ནང་ལས་གསུངས་དོ་བཟུམ་སྦེ་ཏེ་ང་མཉམ་དུ་འཛིན། དེ་ལས་ང་ཡི་མཉམ་དུ་འཛིན། ཨ་ནི་འབདཝ་ད་རུང་བཟོ་ཆེན་གྱི་ཆུ་མོ་བཟུམ་སྦེ་འཁོར་བ་ནང་ལུ་བདག་དང་བདག་གིར་འཛིན་པ་འདི་གིས་འཁོར་བ་ནང་ལུ་འཁོརཝ་ཨིན། ད་ཨ་ནི་སྦེ་ཕར་བརྟག་ཞིང་ལེགས་ཤོམ་སྦེ་དཔྱད་པ་ཅིན་ཕུང་པོ་འདི་རིམ་པ་བཞིན་དུ་ཏེ་བདག་མེད་པ། དང་པོ་ཏེ་རིམ་པ་བཞིན་དུ་གང་ཟག་གི་བདག་མེད། དེ་ལས་ཆོས་ཀྱི་བདག་མེད་པ་ཨིན་པས་ཏེ། ཨིན་དེ་ར་འབད་རུང་ང་བཅས་འཁོར་བ་ནས་འཁོར་བ་ཚེ་རབས་ནས་ཚེ་རབས་ཐམས་ཅད་ལུ་གོམས་པ་ཡོད་ནི་དེ་གིས་ག་གིས་ཡང་བསྟེན་མ་དགོ་པར་ང་ཟེར་ཏེ་མཉམ་དུ་འཛིན་འོང་མི། ད་ཨ་ནི་མ་གཞི་དོན་དུ་ནི་ཆོས་ཐམས་ཅད་ལུ་བདག་ཞེས་བྱ་བ་དེ་མེད་གསུངས་མས། བདག་མེད་ཟེར་གསུངས་མས། མི་གཙང་ཉིད་དུ་རིག་པར་ཟེར་མས། མི་གཙང་བ་ཨིན་ཟེར་མས། རང་གི་ལུས་འདི་ཡང་རང་གིས་འབད་ཟེར་མནོ་བསམ་བཏང་བཏང་ད། ཏེ་ལུས་འདི་གཙང་བ་ཨིན་ལེགས་ཤོམ་ཨིན་ཆུ་ཟས་བྱིན་གནམ་མེད་ས་མེད་བཅོ་ཁ་རྐྱབ་སྟེ་འབད་ཁོ་ར་གི་རང་བཞིན་གྱིས་སྐྱེ་བ་ཅིན་ཞག་གཉིས་དང་གསུམ་གྱི་བར་ན་ཡང་གཟུགས་ཟེར་མི་འདི་ག་དེམ་ཅིག་སྨོ། ཏེ་ཕར་ཕྱི་ལུ་མནོ་བསམ་བཏང་ས་ཅིག་རུང་གནམ་མེད་ས་མེད་བཙོག་པ་ཅིག་ཏེ་ཆུ་མ་ཆུ་བའི་མི་གི་ལུས་གཟུགས་ཁ་ལས་དྲིམ་ག་དེ་སྦེ་ཐོན་འོང་། ཆུ་མ་ཆུ་བར་ཟླཝ་སྦེ་སྡོད་པ་ཅིན་ག་དེ་སྦེ་ཐོན་འོང་། ཆུ་མ་ཆུ་བར་ལོ་སྦེ་སྡོད་པ་ཅིན་ག་དེམ་ཅིག་བཙོག་པ་ཨིན། ད་ཕྱི་ཨ་ནི་སྦེ་ཨིན་ཅི་ནང་ན་མནོ་བསམ་བཏང་ས་ཅིག་རུང་ནང་ན་གི་རྒྱུ་མ་ནང་ཁྲོལ་ལ་སོགས་པ་ཐམས་ཅད་གཙང་བ་ཨིན་ན། དེ་ལས་ང་བཅས་ར་གི་ཁྲག་དང་ཆུ་སེར་ལ་སོགས་པ་ཐམས་ཅད་གཙང་ཏོག་ཏོ་ཨིན་ན། རུ་ཏོ་དང་ཧ་པ་ལ་སོགས་པ་གཙང་ཏོག་ཏོ་ཨིན་ན། ཕར་ནང་དེ་འབདཝ་ད་རྫས་ངན་36་གིས་གང་སྟེ་སྦེ་35་གིས་གང་སྟེ་སྦེ་ཡོད་མི་གི་རྫས་ཀྱི་གོང་བུ་ཅིག་མ་གཏོགས་ང་བཅས་ར་ཆ་ཁྱབ་གཙང་ཏོག་ཏོ་ཟེར་མི་འདི་ཕུད་རྡོག་གཅིག་ར་མེད། ང་བཅས་ར་བུ་ག་དགུ་ཟེར་ཏེ་མིག་ཏོ་གཉིས་དང་ལྷ་པ་གཉིས་དང་རྣམ་ཅོ་གཉིས་དང་ཏེ་ཁ་དང་འོག་གི་ཏེ་ཆབ་གསང་གྱོད་དེ་འཐོན་ས་གི་ཏེ་ཧོ་ཀ་གཉིས་དང་ཨ་ནི་ཚུ་ལུ་ཐོན་ཚད་ཅིག་ལུ་བཟའ་མི་བཏུབ། ཐོན་ཚད་ཅིག་ལེགས་ཤོམ་མེན། ཐོན་ཚད་ཅིག་བཙོག་པ་ཨིན། རང་གི་ཁ་ཐུག་ལས་གནམ་མེད་ས་མེད་ཀྱི་ཏེ་ལྟོ་ཆས་ཟ་སྟེ་འབད་རུང་གནམ་མེད་ས་མེད་གཙང་སྦྲ་བསྟེན་ཏེ་སྦེ་ཆུ་འཁྱུ་སྟེ་སྦེ་ཟ་སྟེ་འབད་རུང་ཁ་ལུ་རེག་པ་ཙམ་གྱིས་རང་གིས་ཡང་བཙོག་པ་སྦེ་བརྩི། རོགས་ཀྱིས་ཡང་བཙོག་པ་སྦེ་བརྩི། གཟུགས་ཁ་ལུ་རེག་པ་ཙམ་གྱིས་ཡང་བཙོག་པ་སྦེ་བརྩི། རོགས་ཀྱི་གོ་ལ་འདི་ཨ་ནི་གོ་ལ་འདི་གཙང་ཏོག་ཏོ་སྲབ་སྦེ་སྟེ་འབད་རུང་མི་གི་གཟུགས་ཁར་བཀལཝ་ཅིག་དེ་ལས་མི་གི་གྱོན་གྱོནམ་ཨིན་པས། ཏེ་ཁམས་ལོག་སོ་སོ་མེན། རོགས་ཀྱི་གྱོན་གྱོན་པའི་གི་གོ་ལ་ཨིན་པས་ཟེར་བའི་སྒང་ལས་རང་གི་གཟུགས་ཁ་ལུ་རེག་པ་ཙམ་གྱིས་ཡང་ཏེ་བཙོག་པ་སྦེ་བརྩིཝ་ཨིན། ད་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱི་གཟུགས་འདི་མི་གཙང་བ་ཨིན་པ་ལ་ཏེ་གཙང་བ་སྦེ་འཛིན་ཏེ་འདི་ལེགས་ཤོམ་ཨིན་གཙང་ཏོག་ཏོ་ཨིན་ཟེར་ཏེ་དེ་ལུ་འདོད་ཆགས་སྐྱེ། གནམ་མེད་ས་མེད་ཀྱི་དེ་ལུ་ཏེ་ང་བཅས་ར་ཆ་ཁྱབ་ཀྱིས་འདི་དོན་དུ་གཉེར་སྦེ་སྡོད་མི་འདི་ད་བློ་ཕྱིན་ཅི་ལོག་ཡོད་ནི་འདི་གིས་ཨིན་ཟེར། མི་གཙང་ཉིད་དུ་རིག་པར་བགྱི་ཟེར་མི་ད་ཨ་ནི་མི་གཙང་བ་སྦེ་ཤེས་དགོ་ཟེར། དྲན་པ་ཉེ་བར་མ་བཞག་རྣམས་ཀྱིས་ནི་ཟེར་མི་ད་མནོ་བསམ་མ་བཏང་མི་གིས་འབད་བ་ཅིན་དྲན་པ་ཉེ་བར་མ་བཞག་ཟེར་མི་འདི་ང་བཅས་ར་འབད་བ་ཅིན་ལུས་མི་གཙང་བ་ཨིན་པ་ལུ་མི་གཙང་བ་ཨིན་པ་མནོ་བསམ་མ་བཏང་བར་དྲན་པ་མ་སྐྱེ་བར་དྲན་པ་ཉེ་བར་མ་བཞག་པར་དྲན་པ་ཡེངས་ཏེ་སྦེ་ཏེ་དྲན་པ་ཉམས་ཏེ་སྦེ་ཡར་སོང་པ་ཅིན་ཨ་ནི་སྦེ་མཐོང་ཟེར་མས། དྲན་པ་ཉེ་བར་མ་བཞག་པ་ཟེར་མས། དྲན་པ་ཉེ་བར་མ་བཞག་པའི་གི་གང་ཟག་རྣམས་ཀྱིས་ག་དེ་སྦེ་མཐོང་ཟེར་མས། ཕྱིན་ཅི་ལོག་བཞིན་ལྟ་བ་ཟེར་མས། ཕྱིན་ཅི་ལོག་སྦེ་མཐོང་ཟེར་མས། ཕྱིན་ཅི་ལོག་ག་དེ་སྦེ་མཐོང་ཟེར་བ་ཅིན་ལུས་སྤྱིར་བཏང་གི་ལུས་འདི་མི་གཙང་བ་ཨིན་པ་ལ་ལུས་མི་གཙང་བ་ཨིན་པ་ལ་གཙང་ཏོག་ཏོ་ཨིན་ཟེར་ཏེ་མནོ་བསམ་བཏང་དོ། ཨ་ནི་ཕྱིན་ཅི་ལོག་གི་ལྟ་བ་ཅིག་དང་པོ་ཨ་ནི་ཨིན་པས། ཚོར་བ་འདི་ནམ་ར་འབད་རུང་ང་བཅས་ར་ཆ་ཁྱབ་སྡུག་བསྔལ་མ་གཏོགས་བདེ་བའི་གི་གོ་སྐབས་ཟེར་མི་འདི་མ་པ་ལས་ར་མེད། ཡར་ལོངམ་ཅིག་ཏེ་མནོ་བསམ་བཏང་བཏང་ད་ཡང་སྡུག་བསྔལ་ཟེར་མི་འདི་ཨིན་ཅི་མིན་ཅི་ང་བཅས་ར་ཅིག་འབད་བ་ཅིན་ན་ཚ་འོང་དོ་བཟུམ་སྦེ་ཨིན་ཅི་མིན་ཅི་ཕར་རང་ལུ་ཟུག་རྐྱབ་དོ་བཟུམ་སྦེ་རྐྱངམ་ཅིག་མེན། འདི་ཚུ་འདི་ཚོར་བ་སྡུག་བསྔལ་ཨིན་པས། ལ་ལུ་ཅིག་གིས་ཚོར་བ་བདེ་བ་བཟུམ་སྦེ་འབད་ཞིན་ན་ཏེ་འགྱུར་བའི་སྡུག་བསྔལ་ཟེར་ཏེ་ད་ལྟོ་ར་ད་ལྟོ་འབད་ས་དགའ་ཏོག་ཏོ་ཡོད་པས། ད་ལྟོ་ར་འགྱུར་བྱུང་། ད་ལྟོ་གི་གནས་སྟངས་ག་དེམ་ཅིག་སྐྱིད་ཏོང་ཏོ་ཏོ་ག་ཅི་འབད་རུང་ཕུན་སུམ་ཚོགས་ཏོག་ཏོ་ཡོད་ཟེར་བ་ཅིན་ད་ལྟོ་ར་འགྱུར་བྱུང་། ཏེ་དེ་སྦེ་འབད་ནི་གིས་འགྱུར་བའི་སྡུག་བསྔལ། ད་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་མི་འདི་མི་རྟག་པའི་གི་རང་བཞིན་ ཐམས་ཅད་སྡུག་བསྔལ་ཡིན་པས། ད་དེའི་ཕྱིར་ན་ད་ཚོར་བ་འདི་ཡང་སྡུག་བསྔལ་གྱི་རང་བཞིན་ཨིན། ཚོར་བ་སྡུག་བསྔལ་ཡིན་པ་ལ་ང་བཅས་ར་ཆ་ཁྱབ་ཀྱིས་བདེ་བ་ཨིན་ཟེར་ཏེ་འཛིན་དོ་ཡོད། སེམས་དེ་མི་རྟག་པ་ཡིན་པ་ལ་སེམས་ཟེར་མི་དེ་མི་རྟག་པ་རེ་ཅིག་སྐད་ཅིག་གིས་འགྱུར། སྐད་ཅིག་སྐད་ཅིག་གིས་དུས་གཉིས་པ་ལུ་མི་སྡོད་པར་ཁོ་རིམ་པ་བཞིན་དུ་འགྱུར་ཏེ་འབྱུང་། འགྱུར་ཏེ་འབྱུང་རུང་དེ་ང་བཅས་ར་ཆ་ཁྱབ་ཀྱིས་སེམས་འདི་རྟག་པ་ཨིན་དོ་བཟུམ་སྦེ་མནོ་བསམ་བཏང་མི། ཨ་ནི་ཕྱི་རོལ་པ་འདི་ཚུ་གིས་དེ་ག་དེམ་ཅིག་གིས་སྡོད་མ་སེམས་ཡང་མི་རྟག་པ་ཨིན་ཟེར་གསུངས་མས། ཆོས་བདག་མེད་པ་ཟེར་ཏེ་གོང་ལུ་གསུངས་དོ་བཟུམ་སྦེ་ཏེ་ཆོས་རང་བཞིན་གྱིས་བདག་ཆོས་ལུ་བདག་ཟེར་མི་འདི་མ་པ་ལས་མེད། མེད་ན་ཡང་དེ་རང་རང་སོ་སོ་གི་ཚེ་རབས་ནས་ཚེ་རབས་ཀྱི་ནང་ལུ་གོམས་པ་ཡོད་ནི་དེ་གིས་ངའོ་སྙམ་དུ་འཛིན་ཏེ་སྦེ་འགྱོཝ་ཨིན། ཨ་ནི་ཆོས་བདག་མེད་པ་ལ་བདག་ཏུ་འཛིན་ཏེ་ཨ་ནི་ཕྱིན་ཅི་ལོག་བཞི་གི་ལྟ་བ་ཟེར་མི་འདི་ཨ་ནི་མས། དེ་ལྟར་ཡང་ཕྱིན་ཅི་ལོག་གི་ལྟ་བ་བཞི་པོ་ལྟ་བ་དེ་དག་འདི་ཚུ་ཏེ་ག་དེ་སྦེ་སྨོ་ཟེར་བ་ཅིན་ཚེ་འདི་དང་ཡང་རང་ལུ་ཕུང་ཁྲོལ་སྐྱེ་འོང་ཟེར་མི་དེ། ང་ལུས་ལུ་འཛིན། ཚོར་བ་ལུ་སྡུག་བསྔལ། ཚོར་བ་བདེ་བ་སྡུག་བསྔལ་བ། ལུས་མི་གཙང་བ་ལུ་གཙང་བར་འཛིན། ཚོར་བ་སྡུག་བསྔལ་བ་ལུ་བདེ་བར་འཛིན། ཏེ་སེམས་མི་རྟག་པ་ལུ་རྟག་པར་འཛིན། ཆོས་བདག་མེད་པ་ལུ་བདག་ཏུ་འཛིན་ཏེ་སྦེ་ཡོད་པ་ཅིན་ཨ་ནི་ལུ་ཕྱིན་ཅི་ལོག་གི་ལྟ་བ་ཟེར་སླབ་ཨིན། ཕྱིན་ཅི་ལོག་གི་ལྟ་བ་ཨ་ནི་ཡོདཔ་འགྱོ་བ་ཅིན་ཡོདཔ་འགྱོ་ཅི་འབད་བ་ཅིན་ཚེ་ད་རེས་ང་བཅས་ར་ཆ་ཁྱབ་བདེ་བ་ཟེར་མི་དེ་མ་པ་ལས་ར་མེད། དེ་འཚོལ་ཏེ་སྦེ་དེ་ལུ་མནོ་བསམ་བཏང་སྟེ་སྦེ་དེ་གི་ལུ་ཞེན་པ་སྐྱེས་ཏེ་སྦེ་སྡོདཔ་ཨིན། ད་ཚེ་ཕྱི་མ་འདི་ཨིན་ཅི་མིན་ཅི་ཨ་ནི་ལུ་ཞེན་ཏེ་སྦེ་སྒང་ལས་ལས་ག་དེམ་ཅིག་བསགས་འོང་། ཕྱིན་ཅི་ལོག་གི་ལྟ་བ་ཡོད་པ་ཅིན། དེ་སྦེ་འབད་ནི་དེ་གིས་ཏེ་ཕུང་ཁྲོལ་བ་ཟེར་གསུངས་མས། ཏེ་ཚེ་འདི་ཕྱི་གཉིས་ཀ་ལུ་ཕུང་ཁྲོལ་ཨིན། དེ་སྦེ་འབད་ནི་དེ་གིས་དྲན་པ་ཉེ་བར་བཞག་སྟེ་སྦེ་དྲན་པ་ཉེ་བར་བཞག་པ་དེ་བཞི་པོ་དེ་ཆོས་དེ་ང་བཅས་ར་གཟུགས་དེ་ལུས་དེ་མི་རྟག་པ་ཨིན་པས་མནོ་མི་རྟག་པ་སྒོམ། ག་ཅི་ལོ་ལུས་འདི་མི་གཙང་བ་ཨིན་པས་མནོ་མི་གཙང་བ་སྒོམ། ཚོར་བ་འདི་རང་བཞིན་གྱིས་སྡུག་བསྔལ་ཨིན་པས་མནོ་སྟེ་དེ་སྒོམ། སེམས་འདི་མི་རྟག་པ་ཨིན་པས་མནོ་སྟེ་སྒོམ། ཆོས་བདག་མིན་འདུག་མནོ་བདག་མེད་པར་སྒོམ། དེ་འབད་བ་ཅིན་དེ་ལས་བརྟེན་ཏེ་དྲན་པ་ཉེ་བར་བཞག་པ་བཞི་འདི་སྒོམ་མས། ད་ནི་དྲན་པ་ཉེ་བར་བཞག་པ་བཞི་པོ་སྒོམ་པ་ཅིན་དང་པོ་ང་བཅས་ར་ཚོགས་ལམ་ལས་འཇུག་པའི་གི་དང་པོ་ར་ཨ་ནི་ཨིན། ཨ་ནི་ཐར་པའི་གི་འཇུག་པའི་གི་ད་ལམ་གྱི་དང་པོ་དེ་དྲན་པ་ཉེ་བར་བཞག་པ་བཞི་པོ་དེ་ད་ཨ་ནི་ཚོགས་ལམ་ལས་འཇུག་སྟེ་སྦེ་ཏེ་འགྱོཝ་ཨིན། དེ་སྦེ་འབད་ནི་དེ་གིས་ནམ་ར་འབད་རུང་ཏེ་ཨ་ནི་སྒོམ་དགོ་ཟེར་མས། རང་གི་ལུས་ལུ་བལྟ་སྟེ་མི་གཙང་བ་ཨིན་པ་སྒོམ། དེ་ལས་བརྟེན་ཏེ་གཞན་གྱི་ལུས་ཐམས་ཅད་མི་གཙང་བ་ཨིན་པ་སྒོམ། ཏེ་དེ་བཟུམ་སྦེ་ཏེ་ཚོར་བ་དེ་ག་ཅི་མནོ་བསམ་བཏང་ཅི་རུང་སྡུག་བསྔལ་མ་གཏོགས་མིན་འདུག་ཟེར་མི་དེ་སྒོམ། དེ་ལས་སེམས་མི་རྟག་པ་སྒོམ། ཆོས་བདག་མེད་པ་སྒོམ། འབད་བ་ཅིན་ཨ་ནི་དྲན་པ་ཉེ་བར་བཞག་པ་སྒོམ་པ་ཟེར་ཏེ་སླབ་ཨིན། གཟུགས་ནི་བདག་མ་ཡིན་ཞེས་གསུངས་དེ་བདག། གཟུགས་དང་དེ་མེད་བདག་ལ་གཟུགས་ནི་མེད། བདག་ལ་གཟུགས་མི་གནས་ཏེ། དེ་བཞིན་དུ་ཕུང་པོ་ལྷག་མ་གཞན་ཡང་སྟོང་རྟོགས་ཀྱིས་ཟེར། ད་ཨ་ནི་ཨ་ཙི་ཅིག་ང་བཅས་ར་ཆོས་མ་པ་ལས་ར་ཏེ་ཉམས་མྱོང་ཧེ་མ་ལས་ཉན་ཉནམ་མེད་པ་ཅིན་ཏེ་ཨ་ཙི་ཅིག་ལཱ་ཁག་དྲགས་ཨིན། ད་དེ་ག་ཅི་སྨོ་ཟེར་བ་ཅིན་ཕུང་པོ་ལྔ་ཟེར་དང་པོ་ར་ཕུང་པོ་ལྔ་དེ་ཧ་གོ་དགོ། གཟུགས་ཀྱི་ཕུང་པོ། ཚོར་བའི་ཕུང་པོ། འདུ་ཤེས་ཕུང་པོ། འདུ་བྱེད་ཕུང་པོ། རྣམ་ཤེས་ཀྱི་ཕུང་པོ་ཟེར། ཨ་ནི་ལྔ་ལུ་ཕུང་པོ་ལྔ་ཟེར་སླབ་ཨིན། ཏེ་ཕུང་པོ་ལྔ་པོ་ཐམས་ཅད་ད་ང་བཅས་ར་སེམས་ཅན་གྱི་ཏེ་སེམས་དང་གཟུགས་གཉིས་བསྡོམས་ད་ཏེ་ཕུང་པོ་ལྔ་འོངམ་ཨིན། ད་དཔེར་ན་གཟུགས་ཀྱི་ཕུང་པོ་འདི་ད་ང་བཅས་ར་མ་ཤེསཔ་མིན་འདུག། ཏེ་རྒྱས་ཤིང་རྒྱས་པ་ཤེས་པ་ཅིན་ལེ་ཤ་ཅིག་ཡོད། ཏེ་གཟུགས་ཀྱི་ཕུང་པོ་ད་ང་བཅས་ར་གཟུགས་འདི་སྦེ་བཞག། ཚོར་བའི་ཕུང་པོ་ཟེར་མི་འདི་བདེ་བ་དང་སྡུག་བསྔལ་ལ་སོགས་པ་བཏང་སྙོམས་ནི་མྱོང་མི་འདི་ལུ་ཏེ་ཚོར་བའི་ཕུང་པོ། ཏེ་འདུ་ཤེས་ཀྱི་ཕུང་པོ་ཟེར་མི་འདི་ཆོས་དེ་དང་དེ་ལུ་མཚན་མར་འཛིན་ཏེ་འོང་མི་འདི་ལུ་འདུ་ཤེས་ཕུང་པོ། འདུ་བྱེད་ཀྱི་ཕུང་པོ་ཟེར་མི་འདི་ལཱ་བྱ་བ་འདི་ལུ་ཏེ་འདུ་བྱེད་ཀྱི་ཕུང་པོ། རྣམ་ཤེས་ཀྱི་ཕུང་པོ་ཟེར་མི་འདི་ནང་གི་སེམས་འདི་ཨིན་པས། ད་སྤྱིར་བཏང་ལུ་ཏེ་ཨ་ནེམ་ཅིག་བཞག་པ་ཅིན་ཏེ་གོ་གོ་དེ་ནི་མས། ད་དེ་སྦེ་མེན་པར་དཔེ་ཆ་ལྟར་དུ་འབད་བ་ཅིན་ཏེ་ད་ཕུང་པོ་ལྔ་ཡི་གི་བཤད་པ་གནམ་མེད་ས་མེད་ཡོད། ད་ཨ་ནི་འབདཝ་ད་ཨ་ནི་གི་ཕུང་པོ་ལྔ་འདི་ལུ་བདག་ཡོད་ག་མེད་ག་ཟེར་ཏེ་ང་བཅས་ར་བདག་ཟེར་མི་འདི་སེམས་ཅན་གྱི་ཡུལ་འཁོར་བ་ཚེ་འཁོར་བ་ཐོག་མ་མེད་པ་ནས་ ང་ང་ང་མནོ་མི་ཅིག་ཡོད་པས། ང་མནོ་མི་ཅིག་ང་བཅས་ར་ག་ར་ལུ་ཏེ་ང་ཨིན། ང་བཟའ་དགོ། ང་འཐུང་དགོ། ང་འགྱོ་དགོ། ཏེ་ང་ལུ་ངན་པ་མི་དགོ། ང་ལུ་ལེགས་ཤོམ་དགོ་ཟེར་མནོ་མི་འདི་སེམས་འདི་འདུག་གོ་ཤིག། ཏེ་ཨ་ནི་ད་ཕར་ལྷན་སྐྱེས་ཀྱི་བདག་ཟེར་ཀུན་བརྟགས་ཀྱི་བདག་ཟེར་ཡོད། ད་ལྟོ་གཙོ་བོ་འདི་སེམས་ཅན་ག་ར་གིས་ག་གིས་ཏེ་མ་བྱིན་མ་རང་བཞིན་ཕར་རང་བཞིན་གྱིས་ར་སྦེ་དེ་སྦེ་ཤེས་འོང་མི་གི་འོང་མི་འདི་ལུ་ཏེ་ལྷན་སྐྱེས་ཀྱི་བདག་ཟེར་སླབ་པས། ཨ་ནི་བདག་ཟེར་མི་འདི་ང་ཟེར་མི་འདི་དོན་དག་གཅིག་ཨིན་པས། ད་ཨ་ནི་གི་གུ་ལུ་འབད་ཞིན་ན་དཔེར་ན་ང་བཅས་ར་གཟུགས་བཟུམ་ཅིག་འབད་བ་ཅིན་གཟུགས་ནི་བདག་མ་ཡིན་ཞེས་ཟེར་མས། རང་གི་གཟུགས་འདི་བདག་ཨིན་ན་མེན་ཟེར་མས། གཟུགས་འདི་རང་གི་གཟུགས་འདི་ང་ང་ཟེར་མི་འདི་གཟུགས་ལུ་སླབ་ཨིན་ན་མེན་ཟེར་གོ་ནི་མེན་མས་པ། འདི་གཟུགས་ལུ་སླབ་ཨིན་ན་མེན་ཟེར། གཟུགས་ལུ་སླབ་ཨིན་ཟེར་བ་ཅིན་དེ་ཡང་སྐྱོན་ཨིན་པས། གལ་ཏེ་ཏེ་གཟུགས་ལུ་གཟུགས་འདི་ང་ཨིན་ཟེར་བ་ཅིན་གཟུགས་འདི་ཏེ་རང་གི་གཟུགས་བཟུམ་ཅིག་མནོ་བསམ་བཏང་ཅི་རུང་དང་པ་རྐངམ་དང་ལགཔ་དང་མགུ་ཏོ་དང་དེ་ལས་ཏེ་མིག་ཏོ་ལྷ་པ་ལ་སོགས་པ་ཆ་ཤས་ལེ་ཤ་ཅིག། དེ་ར་མ་ཚད་ཕར་རྡུལ་ཕྲན་མུ་ཕྱེ་བ་ཅིན་གཟུགས་ཀྱི་ནང་ལུ་ཏེ་རྡུལ་ཕྲན་ག་དེམ་ཅིག་འོང་། ཏེ་གཟུགས་ཀྱི་ཆ་ཤས་ག་དེམ་ཅིག་འོང་། ཏེ་ཕར་ཐལཝ་སྦེ་ཏེ་སོ་སོ་སྦེ་བཏང་བ་ཅིན་ཆ་ཤས་ག་དེམ་ཅིག་འོང་། དེ་བཟུམ་སྦེ་ང་བཅས་ར་བདག་འདི་ཡང་ལེ་ཤ་འགྱོ་ནི་མས་ཟེར། ད་ཨ་ནི་སྦེ་འབདཝ་ད་གཟུགས་འདི་བདག་དང་ལྡན་པ་མེན་མས་ཟེར་གསུངས་མས། ག་དེམ་ཅིག་ཨིན་པ་ཅིན་ཏེ་གཟུགས་འདི་ལེ་ཤ་ཡོད་དོ་བཟུམ་སྦེ་བདག་འདི་ཡང་ལེ་ཤ་སྦེ་འགྱོ་ནི་མས་ཟེར། ད་ཨ་ནི་ཅིག་གསུངས་མས་པ། ད་ཨ་ནི་སྦེ་འབདཝ་ད་ཆོས་ཐམས་ཅད་ཏེ་རང་བཞིན་གྱིས་མ་གྲུབ་པའི་གི་དོན་དེ་བསྟནམ་ཨིན་པས། ཏེ་ངོ་མ་འདི་འབད་བ་ཅིན་གཟུགས་དོན་བདག་མ་ཡིན་ཞེས་གསུངས་ཏེ་ཟེར་མས། གསུངས་ཏེ་ཟེར་བ་ཅིན་མདོ་ལས་སངས་རྒྱས་བཅོམ་ལྡན་འདས་ཀྱིས་ཏེ་དེ་སྦེ་གསུངས་ཏེ་ཡོད་ཟེར་གསུངས་མས། བདག་གཟུགས་དང་ལྡན་པ་མིན་ཟེར་མས། བདག་གཟུགས་དང་ལྡན་པ་མིན་ཟེར་མས། དཔེ་འབད་བ་ཅིན་གཅིག་གཅིག་ལུ་ལྡན་ནི་ཡོདཔ་མས། ཏེ་ལྷས་སྦྱིན་ནོར་དང་ལྡན་པ་ལྟ་བུ་ཟེར་མས། ཏེ་མི་ལུ་རྒྱན་ཆ་ལྡན་པ་ལྟ་བུ། ང་ལུ་རྒྱན་ཆ་དང་ལྡན་པ་ཨིན། ང་ཡོན་ཏན་དང་ལྡན་པ་ཨིན། ང་གི་གཟུགས་ལུ་ཏེ་ལུས་ལུ་ཏེ་གོས་དང་ལྡན་པ་ཨིན་ཟེར་སླབ་དོ་བཟུམ་སྦེ་ཏེ་ལྡན་བདག་འདི་གཟུགས་དང་གཅིག་ཁར་ཏེ་ལྡན་ཏེ་མེད་ཟེར་མས། གཅིག་གཅིག་ལུ་ལྷས་སྦྱིན་ནོར་དང་ལྡན་དོ་བཟུམ་སྦེ་བདག་གཟུགས་དང་ལྡན་པ་ཡང་མེན་ཟེར་མས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་བདག་བཟུམ་སྦེ་བདག་མཐོང་ནི་མིན་འདུག། བདག་མཐོང་ནི་མེདཔ་བཟུམ་སྦེ་གཟུགས་ཡང་མི་མཐོང་ནི་གི་ཏེ་གཟུགས་ཡང་མི་མཐོང་ནི་ཨིན་པས་ཟེར། གཟུགས་ཡང་མི་མཐོང་པ་དེ་ཐལ་ནི་ཨིན་པས་ཟེར་གསུངས་པས། ཏེ་གཟུགས་ལུ་བདག་བརྟེན་པ་ཡང་མིན་ཟེར་མི་དེ་བརྟེན་ཟེར་མི་དཔེར་ན་ལྷ་ཁང་ལུ་སྐུ་བརྟེན་དོ་བཟུམ་སྦེ་ཏེ་གཟུགས་ལུ་བདག་བརྟེན་ཏེ་སྦེ་སྡོད་དོ་ཡང་མེན་ཟེར་མས། ཨིན་པ་ཅིན་གཟུགས་བཟུམ་སྦེ་བདག་དེ་ཡང་མི་རྟག་པ་སྦེ་ཐལ་ནི་མས་ཟེར་མས། བདག་མི་རྟག་པ་ཐལ་ནི་མས། ཏེ་བདག་མི་རྟག་པ་དེ་ད་ལྟོ་ང་བཅས་ར་སྤྱིར་བཏང་གི་དེ་དེ་སྦེ་ཧ་མི་གོ་སྟེ་ཕྱི་རོལ་མུ་སྟེགས་པ་ལ་སོགས་པ་རྣམས་ཀྱིས་བདག་ཟེར་མི་དེ་རྟག་ཅིང་རང་དབང་ཅན་གྱི་བདག་ཟེར་ཏེ་ཁོང་གིས་རྟག་པ་ཨིན་པ་འདོད་དོ་བཟུམ་སྦེ། ཏེ་འདོད་དོ་བཟུམ་སྦེ་ད་གཟུགས་དེ་ཡང་བདག་བཟུམ་སྦེ་མི་རྟག་པ་ཐལ་ནི་མས་ཟེར་གསུངས་མས། དེ་ལས་ད་ཅི་རྟེན་གཟུགས་འདི་ལུ་བརྟེན་པ་བདག་བརྟེན་པ་ཡང་མིན་ཟེར་མས། ད་རྟེན་བདག་འདི་ལུ་བརྟེན་པ་གཟུགས་ཡང་བརྟེན་པ་མིན་ཟེར་མས། ཏེ་གཟུགས་ཡང་བརྟེན་མེན། ད་ཅི་གཟུགས་ལུ་བདག་བརྟེན་མས། ད་བདག་ལུ་གཟུགས་བརྟེན་པ་ཡང་མིན་ཟེར་མས། མིན་ཏེ་ཟེར་མས། ཏེ་དེ་སྦེ་བདག་འདི་ལུ་བརྟེན་བྱ་བདག་འདི་ལུ་གཟུགས་བརྟེན་པ་ཏེ་བརྟེན་པའི་ཚུལ་གྱིས་ཏེ་མི་གནས་པ་ཨིན། གནས་པ་ཅིན་བདག་བཟུམ་སྦེ་གཟུགས་ཡང་ཏེ་སྐྱེ་བ་དང་འཇིག་པ་ལ་སོགས་པ་ཡོད་པ་ཐལ་ནི་མས། ཏེ་དེ་སྦེ་འབད་ནི་དེ་གིས་ད་ཨ་ནི་གཟུགས་གཅིག་པོ་འདི་ལུ་བདག་དང་གཟུགས་གཉིས་གཅིག་པོ་འདི་ལུ་ཏེ་ཨ་ནི་སྦེ་ཏེ་དང་པོ་གཟུགས་ལུ་གཟུགས་བདག་མེན། གཟུགས་བདག་མེན། བདག་ཀྱང་གཟུགས་མེན། བདག་ལུ་གཟུགས་ལྡན་པ་བདག་གཟུགས་དང་ལྡན་པ་ཡང་མེན། བདག་ལུ་གཟུགས་བརྟེན་པ་ཡང་མེན། གཟུགས་ལུ་བདག་བརྟེན་པ་ཡང་མེན། བདག་ལུ་གཟུགས་བརྟེན་པ་བརྟེན་ཏེ་གནས་པ་ཡང་མེན་ཟེར། ཨ་ནི་བཞི་ཨིན་པས། ཨ་ནི་བཞི་གཟུགས་འདི་ལུ་ཨ་ནི་ཡོད་དོ་བཟུམ་སྦེ་ད་རིམ་པ་བཞིན་དུ་ཚོར་བ་འདི་ལུ་ཡང་དེ་སྦེ་བཞག་ནི་མས། ད་ཅི་གཟུགས་ག་ཏེ་ཡོད་ས་ལུ་དཔེ་འབད་བ་ཅིན་ གཟུགས་ཀྱི་ཕུང་པོ་བདག་མ་ཡིན་ཟེར་བ་ཅིན་ད་ཚོར་བའི་ཕུང་པོ་བདག་མ་ཡིན་པ་གསུངས་ཏེ་ཟེར་གོ་ནི་མས། ད་བདག་གཟུགས་དང་ལྡན་པ་མིན་ཟེརཝ་ད་ནི་བདག་ཚོར་བ་དང་ལྡན་པ་མིན་ཟེར། ཕུང་པོ་ལྔའི་ནང་ལས་ཚོར་བ་དེ་སྡོམ་པ་མིན། གཟུགས་ལ་བདག་གནས་པ་མིན་ཟེར་སླབ་དོ་བཟུམ་སྦེ་ཚོར་བ་འདི་ལུ་ཡང་བདག་གནས་པ་མིན་ཟེར། བདག་ལ་གཟུགས་གནས་པ་མིན་ཟེརཝ་ད་བདག་ལ་ཚོར་བ་མི་གནས་ཏེ་གནས་པ་མ་ཡིན་ཟེར། ཨ་ནི་བཟུམ་སྦེ་བཞི་ཏེ་ཚོར་བ་ལུ་བཞི། དེ་བཟུམ་སྦེ་འདུ་ཤེས་འདི་ལུ་ཡང་འདུ་ཤེས་བདག་མ་ཡིན་པ་གསུངས་ཏེ་ཟེར། རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་འདུ་ཤེས་འདི་ལུ་བདག་གནས་པ་མིན། བདག་ལ་འདུ་ཤེས་མི་གནས་ཟེར། ཨ་ནི་ཏེ་ཨ་ནི་སྦེ་ཨ་ནི་སྦེ་ད་འདུ་བྱེད་འདི་ལུ་ཡང་ཨ་ནི་སྦེ་རིམ་པ་བཞིན་དུ་མདོར་ན་རྣམ་ཤེས་ཀྱི་ཕུང་པོ་ཚུན་ཚོད་ལུ། མདོར་ན་ཏེ་ང་བཅས་ར་བདག་ང་ཟེར་མི་འདི་ང་བཅས་ར་ཆ་ཁྱབ་ཀྱིས་རྟག་པ་ཡོད་པ་ང་ཟེར་མི་འདི་ཡོད་མནོ་སྟེ་ཏེ་འཛིན་ཏེ་ཡོདཔ་ད་ཏེ་བདག་འདི་ཡོད་པ་ཅིན་ཕུང་པོ་ལྔ་ཡི་སྟེང་ལུ་ཡོད་དགོ་པས། ཕུང་པོ་ལྔ་ཡི་སྟེང་ལུ་གཟུགས་ཀྱི་ཕུང་པོ་འདི་ལུ་ཏེ་བདག་དང་གཟུགས་ཀྱི་ཕུང་པོ་འདི་གཅིག་སྨོ་སོ་སོ་སྨོ་ཟེར་ཏེ་ཨ་ནི་སྦེ་ཏེ་ཕྱེ་འོང་མས་ཏེ། ཏེ་བདག་དང་གཟུགས་ཀྱི་གཟུགས་འདི་གཅིག་སྨོ་སོ་སོ་སྨོ་ཟེར། གཅིག་ཨིན་པ་ཅིན་གཟུགས་འདི་ལེ་ཤ་རྡུལ་ཕྲན་ལེ་ཤ་ང་བཅས་ར་གཟུགས་ད་ཅི་ཞུ་དོ་བཟུམ་སྦེ་ད་གཟུགས་གཅིག་ལུ་ཡང་ཏེ་ད་ཆ་ཤས་ལེ་ཤ་ཅིག་ཏེ་མ་འདྲཝ་ལེ་ཤ་ཡོད། ཨ་ནི་བཟུམ་སྦེ་བདག་ཡང་ལེ་ཤ་ཡོདཔ་ཨིན་ན་ཟེར་ཏེ་ཨ་ནི་སྦེ་གསུངསམ་མས་ཏེ། ངོ་བོ་གཅིག་ཡང་མེན། དེ་འབད་བ་ཅིན་བདག་འདི་གཟུགས་དང་ལྡན་ཟེར། གཟུགས་དང་ལྡན་ཟེར་བ་ཅིན་ད་དཔེ་འབད་བ་ཅིན་མི་ལུ་རྒྱུ་ནོར་ལོངས་སྤྱོད་ལྡན་ཟེར་སླབ་དོ་བཟུམ་སྦེ་ཏེ་ལྡན་མི་འདི་ཕར་ལྡན་པ་ལྡན་བྱ་འདི་མི་ཨིན་མས་པ། ད་ནི་ལྡན་ནི་ག་ཅི་ལྡན་ནི་སྨོ་ཟེར་བ་ཅིན་རྒྱུ་ནོར་ལོངས་སྤྱོད་ལྡན་ཟེརཝ་ད་རྒྱུ་ནོར་ལོངས་སྤྱོད་དང་མི་གཉིས་ལྡན་པ་ཨིནམ་འམ་དེ་འབདཝ་ད་སོ་སོ་སྦེ་འདུག་པ། ད་ཨ་ནི་སྦེ་འབདཝ་ད་བདག་གཟུགས་དང་ལྡན་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་གཅིག་གཅིག་ལུ་མི་འདི་དང་རྒྱན་ཆ་འདི་རྒྱུ་ནོར་འདི་མཐོང་དོ་བཟུམ་སྦེ་དེ་འབད་བ་ཅིན་ལྡན་པ་ཨིན་པ་ཅིན་གཟུགས་འདི་གཟུགས་དང་ལྡན་པ་ཅིན་གཟུགས་མཐོང་དོ་བཟུམ་སྦེ་བདག་ཡང་མཐོང་དགོ་པས་ཟེར། ཡང་ན་བདག་མ་མཐོང་དོ་བཟུམ་སྦེ་གཟུགས་ཡང་མི་མཐོང་པས་ཟེར། ད་ཨ་ནི་སྦེ་གསུངས་པས། དེ་ལས་གཟུགས་ལ་བདག་གནས་པ་མིན་ཟེར་མས། ཏེ་དཔེར་ན་ང་བཅས་ར་རྟེན་དང་བརྟེན་པ་སོགས་བཟུམ་སྦེ་དཔེར་ན་ཏེ་ལྷ་ཁང་ནང་ལུ་སྐུ་བརྟེན་དོ་བཟུམ་སྦེ་གཟུགས་ལུ་བརྟེན་བྱ་གཟུགས་འདི་ལུ་རྟེན་བྱེད་གཟུགས་གནས་པ་ཡང་བདག་གནས་པ་ཡང་མིན་ཟེར་མས། ཏེ་ཨིན་པ་ཅིན་ཏེ་དེ་སྦེ་ཨིན་པ་ཅིན་བདག་འདི་ཡང་མི་རྟག་པར་ཐལ་ནི་མས། བདག་མི་རྟག་པར་ཐལ་ནི་མས་ཟེར་མས། ག་ཅི་སྦེ་ཟེར་བ་ཅིན་གཟུགས་མི་རྟག་པ་ཨིན་མས་པ་ཏེ། བདག་ལུ་གཟུགས་བརྟེན་པ་ཡང་མིན་ཟེར་མས། ཏེ་བརྟེན་ཏེ་གནས་པ་ཡང་མིན། ད་ཅི་བཟུམ་སྦེ་ཨིན་པས། གནས་པ་ཅིན་ཏེ་གཟུགས་ཀྱང་གཟུགས་འདི་ཡང་ཏེ་སྐྱེ་འཇིག་མེད་པ། བདག་ལུ་གཟུགས་གནས་པ་ཅིན་ཏེ་བདག་སྐྱེ་འཇིག་མེད་པ་བཟུམ་སྦེ་གཟུགས་འདི་ཡང་སྐྱེ་འཇིག་མེད་པ་ཐལ་ནི་མས་ཟེར། ཨ་ནི་སྦེ་ཕུང་པོ་ལྷག་མ་བཞི་པོ་དེ་ཡང་དེ་བཟུམ་སྦེ་སྐྱེ་ཤེས་དགོ་ཟེར་གསུངས་མས། དོན་དུ་བཅུད་བསྡུ་བ་ཅིན་ག་ཅི་གསུངསམ་སྨོ་ཟེར་བ་ཅིན་ང་བཅས་ར་ཆ་ཁྱབ་ཏེ་ད་བདག་ང་ཟེར་མི་འདི་ཏེ་གནམ་མེད་ས་མེད་ཡོད་པར་འཛིན་ཏེ་སྦེ་ཚེ་འཁོར་བ་ཐོག་མ་མེད་པ་ནས་ཏེ་ཨ་ནི་ང་ཟེར་ཏེ་འཛིན་ཏེ་ཡོད། ང་ཟེར་མི་འདི་འཛིན་མི་འདི་ག་ལུ་འཛིནམ་སྨོ་ཟེར་བ་ཅིན་འཛིན་པ་ཅིན་ཕུང་པོ་ལྔ་ལུ་འཛིན་དགོ། ཏེ་ཕུང་པོ་ལྔ་ལུ་འཛིན་མི་སྒང་ལས་ཕུང་པོ་ལྔ་པོ་འདི་གཟུགས་དང་ཚོར་བ་འདུ་ཤེས་འདུ་བྱེད་རྣམ་ཤེས་ལྔ་པོ་འདི་ཨིན་པས། རྣམ་ཤེས་ལྔ་པོ་འདི་ལུ་ངོ་བོ་གཅིག་དང་ཐ་དད་རྟེན་དང་བརྟེན་པ་ལ་སོགས་པ་ག་ཅི་གི་ཚུལ་ལས་ཏེ་གནས་ཏེ་མིན་འདུག། ཨ་ནི་སྦེ་འབདཝ་ད་ང་ཟེར་མི་འདི་མེད་པ་ལུ་ང་བཅས་ར་ཆ་ཁྱབ་ཀྱིས་ཡོད་སྙམ་དུ་འཛིན། འཛིན་པའི་སྒང་ལས་ང་བཅས་ར་འཁོར་བ་ནང་ལུ་སྐྱེ་བའི་གི་རྒྱུ། འཁོར་བ་ནང་ལུ་འཁོར་བའི་གི་རྒྱུ། འཁོར་བ་ནང་ལུ་སྡུག་བསྔལ་མྱོང་བའི་གི་རྒྱུ་འདི་ངོ་མ་འདི་ར་ཏེ་དང་པོ་ང་ཟེར་ཏེ་འཛིན་ནི་འདི་གིས་ཨིན་ཟེར་ཏེ། སློབ་དཔོན་ཟླ་བ་གྲགས་པ་ཡང་དང་པོ་ང་ཞེས་བདག་ལ་ཞེན་གྱུར་ཅིང་། བདག་གི་བདེ་གཤེགས་གཉེན་ལ་ཆགས་སྐྱེས་པ། བཟོད་ཆེན་ཆུ་དང་རང་དབང་མེད་པ་ཡི། འགྲོ་ལ་སྙིང་རྗེ་བྱུང་གང་དེ་ལ་འདུད་ཟེར་ཏེ། འཁོར་བ་ནང་ལུ་འཁོར་མི་འདི་ག་ཅི་སྨོ་ཟེར་བ་ཅིན་དང་པོ་ང་ཞེས་བདག་ལ་ཞེན་གྱུར་ཅིང་ཟེར་གསུངས་མས་པ། དང་པོ་ང་ཨིན་མནོ་སྟེ་ང་ཟེར་ཏེ་ཏེ་རང་ལུ་ཞེན། དེ་ལས་ང་ཡོད་པའི་སྒང་ལས་ཨ་ནི་ངེ་གི་ཟེར་མི་འདི་འོང་། ཏེ་ངེ་གི་ཨིན། དེ་ལས་ངེ་གི་ཨིན་ཨ་ནི་ངེ་གི་ཨིན་ཟེར་ཆགས་པ་སྐྱེ། ཏེ་ཆགས་པ་སྐྱེ་གི་སྒང་ལས་དེ་ལས་ཏེ་ཞེ་སྡང་འདི་ཏེ་རང་གི་འདོད་པ་འདི་མ་འགྲུབ་པའི་སྦེ་སྒང་ལས་དེ་ལས་རང་ལུ་གནོད་པ་བཀལ་བའི་སྒང་ལས་དེ་ལས་ཞེ་སྡང་འདི་སྐྱེ། ཏེ་ཨ་ནི་སྦེ་འབདཝ་ད་ཆགས་སྡང་གཉིས་ཀྱི་རྩ་བ་འདི་ཨ་ནི་ངའོ་སྙམ་དུ་འཛིན་པའི་གི་བློ་འདི་ཨིན་མས་པ། ཏེ་ཨ་ནི་ནམ་ཅིག་གི་ཚེ་ང་འདི་ང་བཅས་ར་ཤེས་རབ་ཀྱི་བློ་ཡི་གིས་ཕྱེ་སྟེ་བལྟ་བ་ཅིན་ཏེ་ག་ཏེ་ཡང་འོང་ནི་ཅིག་ག་ཏེ་ཡང་ཡོདཔ་ཅིག་མེན་མས་པ། ཏེ་ཨ་ནི་སྦེ་འབད་ནི་འདི་གིས་འདི་གི་སྐོར་ལས་གསུངམ་ཨིན་པས་ཟེར་ཞུ་ནི་ཨིན། ད་དེ་ཡང་ཁྱོད་ཀྱིས་ཧ་མ་གོ་བ་ཅིན་དཔེར་ན་དཔེ་ཅིག་བཞག་པ་ཅིན་ག་རི་བཟུམ་ཅིག་ལུ་དཔེ་བཞག་པ་ཅིན་ད་ང་བཅས་ཀྱིས་ག་རི་ཟེར་སླབ་མས། ག་རི་ཟེར་མི་འདི་འཁོར་ལོ་ལུ་སླབ་སྨོ། ཨིན་ཇིན་ལུ་སླབ་སྨོ། ནང་ན་གི་པའིཔ་དང་ད་དེ་ཚུ་མེན་འཕྲུལ་ཆས་གཞན་ཏེ་བི་ལེཌ་དང་དེ་ཚུ་ལུ་ག་ལུ་སླབ་སྨོ། ག་རི་ཟེར་མི་འདི་ཟེར་སླབ་པ་ཅིན་དང་པ་ར་ག་རི་ཟེར་མི་འདི་འཁོར་ལོ་ལུ་ག་རི་ཟེར་སླབ་འོང་ག་ཟེར་བ་ཅིན་འཁོར་ལོ་ལུ་ག་རི་མི་སླབ། དཔེ་འབད་བ་ཅིན་ག་རི་འཁོར་ལོ་འབག་འགྱོ་བའི་སྒང་ལས་ག་རི་འབག་འགྱོ་ཨིན་ན་ཟེར་བ་ཅིན་འཁོར་ལོ་འབག་འགྱོ་བའི་ག་རི་འབག་འགྱོཝ་མེན། མེན། པའིཔ་འདི་ལུ་ག་རི་ཟེར་སླབ་ཨིན་ཟེར་བ་ཅིན་པའིཔ་འདི་ག་རི་འབག་འགྱོ་བའི་སྒང་ལས་ཏེ་ག་རི་འབག་འགྱོཝ་མེན། པའིཔ་མེདཔ་ཐལ་བའི་སྒང་ལས་ག་རི་མེདཔ་ཐལཝ་མེན་མས། ཏེ་ཨིན་ཇིན་འདི་ཡང་ག་རི་གི་ཨིན་ཇིན་ཟེར་སླབ་མ་གཏོགས་ཨིན་ཇིན་ག་རི་འདི་ཡང་ཨིན་ཇིན་ཁོ་ར་ར་ག་རི་ཟེར་མི་སླབ། ཕྱི་ཁ་གི་པགས་ཀོ་ལྕགས་དང་ག་ཅི་ར་ཡོད་རུང་དེ་ག་རི་ཟེར་མི་སླབ། དེ་ག་རི་གི་དེ་ཨིན་ཇིན། ད་ཨ་ནི་བཟུམ་སྦེ་མནོ་བསམ་ནང་ཐད་བཏང་ད་སོ་སོ་ག་རི་ག་ར་ཕྱེ་བལྟ་བ་ཅིན་ག་རི་ཟེར་མི་དེ་རེ་རེ་བཞིན་དུ་ལུ་རྫས་རེ་རེ་བཞིན་དུ་ལྕགས་རེ་རེ་བཞིན་དུ་ཏེ་ནང་ན་གི་འཕྲུལ་ཆས་རེ་རེ་བཞིན་དུ་ལུ་ག་རི་ཟེར་མི་དེ་འཚོལ་མི་ཐོབ་པས་པ། ག་རི་མིན་འདུག་པ་ཏེ། ཨ་ནི་སྦེ་འབདཝ་ད་ང་བཅས་ར་སྤྱིར་བཏང་སྡོམ་སྟེ་སྦེ་ག་རི་སྦེ་བཏགས་བཞག་བཞགཔ། ཏེ་བཏགས་པ་མ་གཏོགས་ག་རི་ཟེར་ནི་ག་ཏེ་མིན་འདུག། གཅིག་ཁར་འཛོམས་ད་མ་གཏོགས་ག་རི་ཟེར་སླབ་བཞག་བཞགཔ་ཅིག་ར་ཨིན་པས། ཏེ་ཨ་ནི་ཁོ་ར་ངོ་མ་འདི་མིན་འདུག་པ་ཏེ། དོན་ངོ་མ་འདི་ཕྱི་ཁར་བཏགས་བཞག་བཞགཔ་ཨིན་པས། ཏེ་ཕྱི་ཁར་བཏགས་བཞག་བཞགཔ་མེན་མ་གཞི་ག་རི་ཟེར་མི་འདི། ཨ་ནི་སྦེ་འབདཝ་ད་ཏེ་ཕར་ནང་ཐད་འབད་བ་ཅིན་ག་རི་འདི་ག་ཏེ་ཡང་མིན་འདུག། རེ་རེ་བཞིན་དུ་ཆ་ཤས་སོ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 ་ཕྱེ་བའི་སྒང་ལས་ག་རི་རྩ་ལས་ར་འཚོལ་མ་ཐོབ། ག་རི་ཟེར་མི་ད་ཨ་ནི་སྦེ་འབད་མནོ་བསམ་བཏང་ད་ཡ་ག་རི་ཟེར་མི་འདི་ང་བཅས་ར་བློ་གིས་སྦེ་ཕར་སེམས་ཀྱིས་སྦེ་མིང་བཏགས་པ་ཙམ་ཅིག་མ་གཏོགས་དོན་ལུ་ག་རི་ཟེར་མི་འདི་རེ་རེ་བཞིན་དུ་ཕྱེ་བལྟ་བ་ཅིན་ག་རི་མིན་འདུག་ཟེར། དཔེ་ཨ་ནི་བཟུམ་སྦེ་བདག་ཟེར་མི་གི་སེམས་ཅན་གྱི་ཕུང་པོ་འདི་ལུ་བདག་ཟེར་བཏགས་བཞག་བཞགཔ་མ་གཏོགས་བདག་འདི་སོ་སོ་སྦེ་ཕྱེ་བལྟ་བ་ཅིན་བདག་ཟེར་མི་འདི་བདེན་པར་གྲུབ་ཅིག་དང་བདག་ཟེར་མི་ཅིག་ཁོ་ར་གི་དངོས་པོའི་གནས་ཚུལ་ལུ་ཡོདཔ་ཅིག་རྩ་ལས་ར་མེན་པས་ཟེར་ཏེ་མ་པ་ཨ་ནི་གསུངས་མས་པ། ད་ཨ་ནི་འབད་ནི་འདི་ང་བཅས་ར་སྤྱིར་བཏང་གི་ད་འཇིག་རྟེན་པ་ཚུ་གིས་ཏེ་ཨ་ཙི་རེ་ཆོས་ཀྱི་སྐོར་ལས་ཁོ་ཉམས་མྱོང་མེད་མི་ཚུ་གིས་མི་མཁྱེན་འོང་མནོ་སྟེ། ཏེ་ཨ་ནི་སྦེ་ཞུ་ཡི། ཏེ་དེ་དོན་དག་ག་ཅི་ཨིན་ན་ཟེར་ཏེ་ཨ་ནི་བཟུམ་སྦེ་ཏེ་ག་ཅི་འབད་ནི་ཨིན་ན་དེ་སྦེ་གསུངས་ཏེ་ག་ཅི་འབད་ནི་ཨིན་ན། ཆོས་ཟེར་མི་འདི་དགེ་བ་སྒྲུབ་སྡིག་པ་སྤང་ཟེར་འབད་ནི་ཨིན་པས། བདག་གཟུགས་སྙིང་པོ་ཡོད་རུང་ཡོད་མི་རུང་མེད། ཏེ་ག་ཅི་འབད་ནི་ཨིན་ན་ཟེར་བ་ཅིན་འཁོར་བའི་གི་རྩ་བ་འདི་ར་ད་ཅི་ཞུ་དོ་བཟུམ་སྦེ་ད་ཨ་ནི་བདག་ཏུ་འཛིན་པ་འདི་ཨིན། བདག་ཏུ་འཛིན་པ་ཡོད་ནི་འདི་གིས་ཏེ་འཁོར་བ་ནང་ལུ་ང་བཅས་ར་ཆགས་སྡང་གི་བློ་འདི་ཚུ་རིམ་པ་བཞིན་དུ་འབྱུང་། ཆགས་སྡང་རྨོངས་གསུམ་ལ་སོགས་པ་རིམ་པ་བཞིན་དུ་འབྱུང་མི་སྒང་ལས་འཁོར་བ་ནང་ལུ་སྡུག་བསྔལ་འཁོར་མི་འདི་འདི་ཨིན། དེ་སྦེ་འབད་ནི་གི་དང་པ་ར་ཆོས་ཐམས་ཅད་ཀྱི་ཏེ་ཡིན་ལུགས་འདི་ཁོ་ར་གི་དངོས་པོའི་གནས་ཚུལ་ག་ཨིན་མི་འདི་གཏན་ལ་ཕབ་དགོ་པས་པ། ཨ་ནི་གཏན་ལ་ཕབ་སྟེ་སྦེ་དངོས་པོའི་གནས་ལུགས་འདི་རང་བཞིན་གྱིས་ཧ་གོ་བ་ཅིན་དེ་ལས་བདག་མེད་རྟོགས་པའི་ཤེས་རབ་ཟེར་མི་འདི་རྒྱུད་ལུ་སྐྱེ་བའི་སྒང་ལས་སྟོང་པ་ཉིད་ཀྱི་དོན་ཨིན་པས། བདག་མེད་རྟོགས་པའི་ཤེས་རབ་རྒྱུད་ལུ་སྐྱེ་བའི་སྒང་ལས་དེ་ལས་ཉོན་མོངས་པ་ཐམས་ཅད་བདག་ཐམས་ཅད་ཏེ་དེ་གི་རྣམ་པར་རྟོག་པ་ཐམས་ཅད་ཏེ་དེ་གིས་སྤང་འགྱོ་ནི་ཨིན་པས། ཏེ་གཉིས་འཛིན་གྱི་བློ་ཐམས་ཅད་ཨ་ནི་བདག་མེད་པའི་ཤེས་རབ་ཀྱིས་སྤང་འགྱོ་ནི་ཨིན་པས། ཏེ་བདག་མེད་རྟོགས་དགོ་པ་ཅིན་དང་པ་ར་བདག་ཟེར་མི་འདི་ཡོད་ག་མེད་ག་ཏེ་ཧ་གོ་དགོ་པས། ཏེ་བདག་ཟེར་མི་འདི་ཡོད་ག་མེད་ག་བདག་ཟེར་མི་འདི་དངོས་པོའི་གནས་ལུགས་ལུ་མེད་པའི་མེདཔ་ཅིག་ང་བཅས་ཆ་ཁྱབ་ཀྱིས་འཛིན་ཏེ་ནུག། ད་དཔེར་ན་ང་བཅས་ར་ཆ་ཁྱབ་ཕར་ཏེ་ཐབ་ཅིག་ཡོད་པ་ཅིན་ཨ་ནི་ཐབ་འདི་ལུ་བུ་ཨིན་ཟེར་ཏེ་འཛིན་དོ་བཟུམ་ཅིག་ཨིན་པས། ཐབ་འདི་ལུ་བུ་ཨིན་ཟེར་འཛིན་ཏེ་སྦེ་སྡོད་པའི་སྒང་ལས་ད་བུ་ཨིན་ཟེར་བའི་སྒང་ལས་ཏེ་རང་འདྲོག་ནི་དང་ཏེ་གནམ་མེད་ས་མེད་ཀྱི་འདི་ལུ་འཛིན་པ་ད་དེ་གིས་སྲོག་བཏང་འོང་སྨ་རེ། དེ་གིས་ང་ལུ་གནོད་པ་བཀལ་འོང་སྨ་རེ་མནོ་སྟེ་གནམ་མེད་ས་མེད་འཛིན་ཏེ། མ་པ་ཕར་ལེགས་ཤོམ་སྦེ་བལྟ་བ་ཅིན་བུ་མེན་པར་ཐབ་ཨིན་པས། ཨ་ནི་འབདཝ་ད་ཏེ་ཕུང་པོའི་གི་སྟེང་དུ་ང་བཅས་ར་ ཆོས་ཙམ་ཅིག་གི་ཕུང་པོ་ཆོས་ཙམ་ཅིག་གི་སྟེང་ལུ་བདག་ཨིན་ཟེར་ཏེ་ཕར་བློས་ཀྱིས་རྣམ་པར་བརྟགས་ཏེ་སྦེ་བློས་ཀྱིས་རྟག་ཏུ་འཛིན་ཏེ་སྦེ་འོང་མི་སྒང་ལས་ཏེ་ང་བཅས་ར་ཆ་ཁྱབ་ད་ཨ་ནི་དངོས་པོའི་གནས་ལུགས་ཇི་ལྟ་བ་བཞིན་དུ་མེནམ་ཏེ་མ་ཡིན་པ་ལུ་ཡིན་པ་ཅིག་འཛིན་ཏེ་ཆོས་ཐམས་ཅད་ཀྱི་སྒྲོ་འདོགས་སྐུར་འདེབས་ཏེ་ཨ་ནི་སྦེ་བྱུང་ཨིན་པས། ད་ཨ་ནི་སྦེ་འབདཝ་ད་ཏེ་ང་བཅས་ར་ཆ་ཁྱབ་ཀྱི་བློ་འདི་ག་ཅི་འབད་རུང་རྫུན་པ་ཨིན་ཟེར་འཁྲུལ་པ་ཨིན་ཟེར་ཆོས་ཐམས་ཅད་ང་བཅས་ར་གིས་འཛིན་མི་ཆ་ཁྱབ་ག་ར་བདེན་པ་མེད་ཟེར་གསུངས་མི་འདི་ཨ་ནི་མས། བདེན་པ་མེད་མི་ཏེ་ང་བཅས་ཀྱིས་འཛིན་མི་འདི་ག་ར་འཁྲུལ་རྒྱུ་ཨིན་པས། དཔེ་འབད་བ་ཅིན་ད་ལྟོ་ཞུ་དོ་བཟུམ་སྦེ་ཏེ་ཐགཔ་འདི་ཐགཔ་ཨིནམ་ལུ་ང་བཅས་ར་ཆ་ཁྱབ་ཀྱིས་བུ་ཨིན་མནོ་སྟེ་འཛིན་མི་སྒང་ལས་ད་ཨ་ནི་བུ་གི་རྣམ་རྟོག་འདི་ལྡོག་མ་ཚུགས་པར་ད་ཨ་ནི་སྦེ་སྡོད་དོ་བཟུམ་སྦེ་འཁོར་བའི་གི་ཆོས་ཐམས་ཅད་ཏེ་འཁོར་བ་ལུ་འཁོར་བ་མྱ་ངན་ལས་འདས་པ་ལུ་མྱ་ངན་ལས་འདས་པ་འཁོར་འདས་གཉིས་ཀྱི་ཏེ་ཆོས་ཐམས་ཅད་འཛིན་ཏེ་བདག་ཏུ་འཛིན་བདག་ཏེ་འོང་མི་སྒང་ལས་བདག་འཛིན་གཞན་འཛིན་འོང་མི་སྒང་ལས་ཏེ་སྡུག་བསྔལ་ཐམས་ཅད་དེ་ལས་བྱུང་སྟེ་འོངམ་མས། ད་ཨ་ནི་འབདཝ་ད་དེ་གི་བློ་ལུ་དང་པ་ཏེ་ཤེས་རབ་ཀྱི་ཏེ་ཐོས་བསམ་གྱི་ཤེས་རབ་དེ་གིས་དཔྱད། དེ་ལས་སྒོམ་བྱུང་གི་ཏེ་རིམ་པ་བཞིན་དུ་སྒོམ་སྟེ་སྒོམ་སྟེ་སྦེ་དེ་ལས་སྒོམ་བྱུང་གི་ཤེས་རབ་ཀྱི་ལུ་སྐྱེ་སྒང་ལས་ད་རང་གི་བདག་ཟེར་མི་འདི་བདག་འཛིན་གྱི་བློ་ཟེར་མི་འདི་རང་བཞིན་གྱིས་ཏེ་མེད་པ་སྦེ་ཏེ་རྟོགས་འགྱོ་ནི་མས། ཨ་ནི་འབདཝ་ད་ཏེ་ཆོས་ཐམས་ཅད་ཀྱི་གནས་ལུགས་ཟེར་མི་འདི་ཆོས་ཀྱི་ཡིན་ལུགས་ཟེར་མི་འདི་རང་བཞིན་གྱིས་ཨ་ནི་སྦེ་རྟོགས་འགྱོཝ་མས་པ།